ཤེས་བྱའི་མཁའ་ལ་མཁྱེན་རབ་དཀྱིལ་འཁོར་རྒྱས། མཛད་པའི་འོད་སྟོང་གདུལ་བྱའི་གླིང་ལ་འཕོ། རྒྱལ་བའི་བསྟན་པ་ཀུན་ནས་གསལ་མཛད་པའི། བཀའ་བརྒྱུད་རིན་པོ་ཆེ་ལ་ཕྱག་འཚལ་ལོ་ཟེར། ད་ནི་ང་བཅས་ར་རྗེ་ཕག་མོ་གྲུ་པ་གིས་ཏེ་ཕག་མོ་གྲུ་ཡི་གདན་ས་ལུ་སྦེ་ཏེ་ཆོས་རྗེ་སྒམ་པོ་པ་ཟེར་ཞུ་རུང་འདྲ། ཏེ་ང་བཅས་ར་མཉམ་མེད་དྭགས་པོ་ལྷ་རྗེ་ཟེར་ཞུཝ་ཨིན་པས། ཏེ་ཁོང་གི་མཚན་གྱི་རྣམ་གྲངས་ལེ་ཤ་ཅིག་ཡོད་ལགས། ཏེ་དབུས་པ་སྟོན་པ་ལོ་ཟེར། ད་ཨ་ནི་བཟུམ་སྦེ་མཚན་གྱི་རྣམ་གྲངས་ལེ་ཤ་ཡོད་པའི་གི་ད་རྗེ་ཕག་མོ་གྲུ་པ་གིས་མཛད་པའི་གི་བསྟོད་པ་ཤེས་བྱའི་མཁའ་ལ་ཟེར་མི་འདི་ནང་ལས་ཏེ་ད་གསུང་མགུ་ལས་ར་ཨ་ནི་འདུག་ལགས། ད་འདི་ནང་ད་རེས་ནངས་པ་ང་བཅས་ར་ཡོངས་གྲགས་ཨིན་སྨོ་ལགས། ཤེས་བྱའི་མཁའ་ལ་མཁྱེན་རབ་དཀྱིལ་འཁོར་རྒྱས། མཛད་པའི་འོད་སྟོང་ཟེར། ལ་ལུ་ཅིག་གིས་མཛད་པའི་ཟེར་མི་ལོ་བ། ཏེ་མི་གསུང་མ་ཤེས་ན་མཛེས་པའི་འོད་སྟོང་ཟེར་མས། ཏེ་ད་ཤེས་བྱའི་མཁའ་ལ་ཟེར། ཏེ་ད་ཤེས་བྱ་འདི་ནམ་མཁའ་ལུ་གི་གཟུགས་སུ་བཀོད། དེ་ལས་དཔལ་ལྡན་དྭགས་པོ་ལྷ་རྗེ་གིས་ཏེ་མཁྱེན་རབ་འདི་ཉི་མའི་དཀྱིལ་འཁོར་གྱི་གཟུགས་སུ་བཀོད་དགོ་མས་པ། ཤེས་བྱའི་མཁའ་ལ་མཁྱེན་རབ་དཀྱིལ་འཁོར་རྒྱས་ཟེར་ཨ་ནི་ཚུ་གཟུགས་ཅན་ཨིན་པས། མཛད་པའི་འོད་སྟོང་ཟེར་མི་འདི་གིས་ད་ཨ་ནི་རྗེ་ག་ཅི་ལོ་དཔལ་ལྡན་དྭགས་པོ་ལྷ་རྗེ་གི་མཛད་པ་འདི་ཏེ་དེ་ལས་ཉི་མའི་འོད་ཀྱི་གཟུགས་སུ་བཀོད། དེ་ལས་གདུལ་བྱའི་གླིང་ལ་ཕོག་ཟེར་མི་འདི་དཔེར་ན་ནམ་མཁའ་གི་ཉི་མའི་འོད་འདི་ང་བཅས་ར་གླིང་བཞི་ལུ་ཕོག་དོ་བཟུམ་སྦེ་ཏེ་ད་གདུལ་བྱ་འདི་གླིང་བཞིའི་གཟུགས་སུ་བཀོད་བཀོདཔ་མས་ཨིན་པ། ད་ཨ་ནི་འབདཝ་ད་ལུ་དེ་ལས་རྒྱལ་བའི་བསྟན་པ་ཀུན་ནས་གསལ་མཛད་པའི་ཟེར་མི་འདི་གིས་ད་ང་བཅས་ར་འཛམ་བུ་གླིང་ནང་ཏེ་ག་ཅི་གིས་གསལཝ་སྨོ་ཟེར་བ་ཅིན་མུན་པ་འདི་ཆ་མཉམ་ར་ཏེ་ཉི་མ་འདི་གིས་གསལ་དོ་བཟུམ་སྦེ་རྒྱལ་བའི་བསྟན་པ་འདི་ལུ་ཏེ་ད་ང་བཅས་ར་དཔལ་ལྡན་རྗེ་ཕག་མོ་ག་ཅི་ལོ་ད་རྗེ་ཕག་མོ་གྲུ་པ་ཟེར་དོ་མས། ཆོས་རྗེ་དྭགས་པོ་ལྷ་རྗེ་གི་དེ་ལས་མཛད་པ་འདི་གིས་ཏེ་ད་འཁོར་ལོ་རྣམ་གསུམ་གྱི་མཛད་པ་འདི་གིས་སངས་རྒྱས་ཀྱི་བསྟན་པ་རིན་པོ་ཆེ་གསལ་བར་མཛད་པ་ཟེར། ད་ཨ་ནི་བཀའ་བརྒྱུད་རིན་པོ་ཆེ་ཟེར་མི་འདི་ད་ང་བཅས་མཉམ་མེད་དྭགས་པོ་ལྷ་རྗེ་གི་ཏེ་མཚན་གྱི་རྣམ་གྲངས་ཨིན། ད་ཨ་ནི་སྦེ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཁ་ཙ་ཁ་ཉིནམ་ཅིག་ལས་ར་ད་ང་གིས་ད་ཁ་ཙ་ཁ་ཉིནམ་ཟེར་མེན་མས་སྨོ། ཡུདཔ་ཅིག་ཧ་ལམ་ཅིག་ར་ཡར་སོ་ཡི་ལགས། ཏེ་ད་མདང་ཞག་དགུན་ལས་ར་ཏེ་ང་ར་ལུ་ཡང་ཨ་ཙི་ཅིག་ཏེ་ལཱ་འདི་ཚུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན། ཏེ་དུས་ཚོད་ཀྱིས་མ་པ་ལས་ར་མ་ཁོམ་པར་ཏེ་ཨ་ནི་ཆོས་རྗེ་དྭགས་པོ་ལྷ་རྗེ་གི་རྣམ་ཐར་འདི་གུ་ལྷོདཔ་ད་ལུ་ཏེ་ལུས་སོ་ཡི་ལགས། ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་མཛད་པའི་གི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཟེར་མི་འདི་བཤད་པའི་གི་སྐབས་འབད་དེ་པ་ལགས། ད་ཨ་ནི་བཤད་པའི་གི་སྐབས་འབདཝ་ད་ལུ་ད་ཨ་ནཱ་ལུ་ཏེ་ནང་གསེས་ལུ་དུམ་བུ་ལེ་ཤ་ཅིག་ར་ཡོད་སྨོ། ཏེ་ང་བཅས་ར་ལེའུ་དང་པོ་འབད་བ་ཅིན་རྒྱ་གར་གྱི་སྐབས་ཨིན་པས། དེ་ལས་ལེའུ་གཉིས་པ་འབད་བ་ཅིན་ལུས་ཡུལ་དང་རྒྱ་ནག་གི་སྐབས་ཨིན་པས། ལེའུ་གསུམ་པ་འབད་བ་ཅིན་འབྲས་བུའི་ཐེག་པ་ཇི་ལྟར་དར་བའི་སྐབས་ཨིན་པས། ད་ཨ་ནི་འབྲས་བུ་གི་ཐེག་པ་ཇི་ལྟར་དར་བའི་སྐབས་ཀྱི་ཏེ་ནང་གསེས་ལུ་ཏེ་ནཱ་ལས་མར་ཏེ་རིམ་པ་བཞིན་དུ་སྦེ་ཏེ་ད་ལས་ཨ་ནི་མས། དེ་ལས་ལེའུ་བཞི་པ་འབད་བ་ཅིན་རྒྱ་གར་གྱི་པཎ་གྲུབ་ཀྱི་སྐབས་ཨིན་པས། དེ་ལས་ལེའུ་ལྔ་པ་འབད་བ་ཅིན་བོད་ཀྱི་སྐབས། བོད་ཀྱི་སྐབས་འདི་ལུ་བསྟན་པ་སྔ་དར་གྱི་ཚུལ་བཤད་པ་ཅིག་འདུག། ཏེ་ཕྱི་དར་གྱི་ཚུལ་བཤད་པ། ད་སྔ་ཕྱི་གཉིས་ཀྱི་ནང་ལས་ལེའུ་ལྔ་པ་འདི་འབད་བ་ཅིན་ཏེ་ད་བོད་ལུ་བསྟན་པ་སྔ་དར་གྱི་ཚུལ་བཤད་པའི་སྐབས་ཨིན་པས། ལེའུ་དྲུག་པ་འདི་འབད་བ་ཅིན་བོད་ལུ་བསྟན་པ་ཏེ་ཕྱི་དར་གྱི་ཚུལ། ད་སྔ་དར་ཕྱི་དར་གྱི་ཚུལ་འདི་ཚུ་ཧེ་མ་ལས་ཏེ་ང་བཅས་ཀྱིས་ཡང་ཏེ་ལེགས་ཤོམ་ཁ་གསལ་སྦེ་ཏེ་ད་ཅི་ཡང་ཏེ་མགུ་ལས་མར་ཞུ་ཚར་ཡི་ལགས། ད་ཨ་ནི་འབདཝ་ད་ད་ལྟོ་ནཱ་ཏེ་སྤྱིར་བཏང་གི་ལེའུ་སྦེ་འབད་བ་ཅིན་ཏེ་ད་ལེའུ་བདུན་འདུག་ལགས། ད་ལེའུ་བདུན་པ་འབད་བ་ཅིན་ཏེ་སྔགས་ཇི་ལྟར་དར་བའི་ཚུལ་ཟེར་བ་ལས་ཏེ་དེ་ཡང་བོད་ལུ་ར་ཨིན་པས། དང་པ་གསང་སྔགས་ཏེ་ང་བཅས་ར་སྒྱུ་འཕྲུལ་གསང་བ་སྙིང་པོ་གི་སྐོར། མན་ངག་རྫོགས་པ་ཆེན་པོའི་གི་སྐོར། གཏེར་སྟོན་གྱི་སྐོར་འདི་ཚུ་ཡར་ལས་མར་འབད་ཞིནམ་ལས་ཏེ་འབྲོག་མི་ཤཱཀྱ་ཡེ་ཤེས་ལས་མར་འབད་ཞིནམ་ལས་གསར་མ་འདི་འགོ་བཙུགས་ཏེ་མར་བཤད་འོངམ་ད་ལུ་ད་ཨ་ནི་གི་ནང་གསེས་ལུ་ད་ལྟོ་ང་བཅས་ར་ཏེ་ད་བཀའ་བརྒྱུད་ཀྱི་སྐོར་བཤད་པའི་གི་སྐབས་སུ་ལུ་ཏེ་དང་པ་ར་མར་པ་ལྷོ་བྲག་པའི་སྐོར། དེ་ལས་རྔོག་ཆོས་སྐུ་རྡོ་རྗེ་གི་སྐོར། རྗེ་བཙུན་མི་ལ་གི་སྐོར། རས་ཆུང་པའི་སྐོར། དྭགས་པོ་ལྷ་རྗེ་གི་སྐོར། ཏེ་ནཱ་ལས་མར་སྒམ་པོ་གདན་རབས་ཀྱི་སྐོར་སྦེ་ད་ཨ་ནི་ཧ་ལམ་ཅིག་མཇུག་བསྡུ་ནི་འོང་ལྷོད་སོ་ཡི་ལགས། ད་ད་རེས་ཀྱི་སྐབས་སུ་བབ་པ་འདི་ཏེ་དྭགས་པོ་ལྷ་རྗེ་གི་སྐབས་ཨིན་ཟེར་ཞུ་ནི་ལགས། ད་ཆོས་རྗེ་དྭགས་པོ་ལྷ་རྗེ་གི་སྐབས་འབདཝ་ད་ལུ་ད་ཨ་ནི་ད་ཁ་ཙ་ཁ་ཉིནམ་ང་བཅས་རས་ཆུང་པའི་གི་ཏེ་ཨ་ནི་བཤད་ཚར་སྦེ་སྦེ་ཏེ་དེ་ལས་ཏེ་ཧ་ལམ་ཅིག་ཏེ་བར་ན་ལས་ཏེ་དུས་ཚོད་ལེ་ཤ་ཅིག་ར་འགོར་སོ་ཡི་ལགས། ད་དེ་ཆ་མཉམ་ལུ་བཟོད་གསོལ་ཞུ་ནི། ཏེ་ང་ལུ་ཡང་ཏེ་ད་ལེ་ཤ་ཅིག་གིས་མེ་སེ་ཇི་འདི་ཚུ་ཏེ་ལེ་ཤ་ཅིག་ར་བཏང་དེས་ལགས། ཏེ་ད་ག་ཅི་འབདཝ་སྨོ་ཟེར། ཏེ་དཔེ་ཆ་བཞག་ད་པས་ན་ལོ། ནཱ་ཆེཝ་མེན་ན་ལོ་ཟེར་ཏེ་དྲི་བ་ལེ་ཤ་ཅིག་བཀོད་མི་འདུག། ཏེ་སྤྱིར་བཏང་གི་ཏེ་ང་གིས་ཧེ་མ་ལས་ཞུ་ཡི་ལགས། ཏེ་དུས་ཚོད་འདི་སྟབས་མ་བདེཝ་ད་ལུ་ཏེ་ང་བཅས་ར་ཨ་ནི་རི་ཀོཌ་འབད་ནི་འདི་ཏེ་གང་བྱུང་མང་བྱུང་འབད་མི་བཏུབ་པས་ལགས། རི་ཀོཌ་འབད་ནི་འདི་ཏེ་སྒྲ་བཟུང་འབདཝ་ད་ལུ་ཏེ་ད་གནམ་མེད་ས་མེད་ཀྱི་ཏེ་ཆ་རྐྱེན་འདི་ཚུ་ཚང་དགོ་པས་ལགས། དང་པ་ར་དུས་ཚོད་ལེགས་ཤོམ་སྦེ་ཐོབ་དགོ་པས། གཉིས་པ་ལུ་ཕར་མ་བཤད་པའི་ཧེ་མ་ལས་རང་ལུ་དེ་ལས་རང་སྦྱོང་འདི་ཚུ་འབད་དེ་གིས་སྦེ་ དེ་ལས་ནང་ན་ལུ་ལོ་རྒྱུས་ཁ་གསལ་མེད་མི་འདི་ཚུ་གཞན་ཁ་ལས་ཕར་བལྟ་སྟེ་འབད་དགོ་པས། ཏེ་གསུམ་པ་ལུ་ཨ་ནི་སྒྲ་བཟུང་འདི་འབད་བའི་སྒང་ལས་ཏེ་དུས་ཚོད་ཙག་ཏོག་ཏོ་སྐད་འདི་ཚུ་མེད་པར་ཨ་རུ་རུ་མེད་པའི་གི་ཏེ་དུས་ཚོད་ཅིག་ནང་ཕར་འབད་དགོཔ་ད་ལུ་གནམ་མེད་ས་མེད་ལཱ་ཁག་འདུག་ལགས། ད་ང་བཅས་མི་སྦུག་ལུ་སྡོད་མི་སྦེ་ཏེ་ལཱ་དང་བྱ་བ་ཕྱིར་ཕྱིར་ཅིག་རྫོགས་ནི་མེད་པའི་སྒང་ལས་དེ་ལས་ཨ་ཙི་ཅིག་སྟབས་བདེ་ཏོག་ཏོ་ཅིག་ག་ནི་མི་འོང་མས་ཟེར་ཞུ་ནི། ཨིན་རུང་ཏེ་ད་མ་བརྩམས་པ་ནི་མཆོག་ཡིན་ཏེ། བརྩམས་ནས་ལྡོག་པ་མི་བྱ་ཟེར་གསུངས་དོ་བཟུམ་སྦེ་ཏེ་ད་ཧེ་མ་ཡང་ང་གིས་ཆོས་བཤད་ཏེ་ད་བཤད་རེ་བཤད་ཚད་ཅིག་འདི་ཏེ་མཇུག་མ་བསྡུ་བར་མ་པ་ལས་ར་མ་བཞག་ཟེར་ཞུ་ནི་ལགས། ཏེ་ད་ད་རེས་ཀྱི་ཀུན་མཁྱེན་རིན་པོ་ཆེ་གི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་ར་བྱིན་རླབས་ཆེ་ཨིན་ན་ང་ར་ར་ལེ་ལོ་ཆེ་ཨིན་ན་མ་ཤེས། ད་ཨ་ནཱ་ལུ་ཨ་ཙི་ཅིག་ཡུན་རིངམོ་སྦེ་ར་འགོར་སོ་ཡི་ལགས། ད་ང་ར་གནམ་མེད་ས་མེད་ཚ་གྱང་ལངས་སེམས་ཁྲལ་ལངས་ཏེ་ཡོད། ཝའི་ད་མི་མང་ཧེང་ཙམ་ཅིག་ད་རུང་ཏེ་ད་ཆོས་བཤད་ཀྱི་སྡེ་ཚན་ནང་ཕར་སྒུག་སྟེ་བཞུགས་དོ་འོང་མས་ཟེར་མནོ་སྟེ་གིས་སྦེ། ཏེ་མ་གཞི་འདི་ཏེ་ད་རེས་ནངས་པ་ཆོས་བཤད་མི་གནམ་མེད་ས་མེད་འདུག་པ་ལགས། ཏེ་ཨིན་ཅི་མིན་ཅི་ཏེ་ད་རྒས་རུང་སྡོད་རུང་ཏེ་ང་གིས་བཤད་མི་འདི་ཏེ་སྒུག་དགོཔ་ཟེར་མིན་འདུག། ཏེ་བྱེ་བ་གཅིག་ཏེ་རོགས་ཆོས་བཤད་ཁག་ཆེཝ་ལགས། ཏེ་ད་ཨ་ནི་བཟུམ་བཤད་མི་ལེ་ཤ་འདུག། ཏེ་དེ་ཚུ་ནང་ལས་ཉན་ཆི་རུང་བཏུབ་པས། ད་ཨིན་ཏེ་འབད་ས་ཅིག་རུང་ད་འགོ་ཅིག་བཙུགས་སྦེ་ཏེ་བཞག་ཚརཝ་ད་ལུ་མཇུག་བསྡུ་ནི་མེདཔ་ད་ལུ་ག་ར་ཨ་ཙི་ཅིག་ཐུགས་ཀྱི་རྟེན་འབད་དོ་འོང་ནི་མས་ལགས། ད་དེ་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་ནི། ད་ནཱ་ལས་ཕར་ཏེ་དེ་སྦེ་ར་ཨིན་ལགས། ཏེ་ད་རེས་ཟླཝ་གསུམ་མས། ཏེ་ཟླཝ་གསུམ་ཟེར་ག་ལས་ད་རུང་ནངས་པ་གནངས་ཚེ་ཞབས་དྲུང་སྐུ་མཆོད་ལོ། ཏེ་ཞབས་དྲུང་སྐུ་མཆོད་གྲོལ་ཞིནམ་ཏེ་ང་ར་ཡང་ཕར་ལྷ་ཁང་ནང་ལུ་ཏེ་འབུམ་སྡེ་གི་ལས་རིམ་འདི་ཚུ་ཡང་ལེ་ཤ་ཅིག་ར་ཡོད་ལགས། ཏེ་ད་ལྷ་ཁང་གདན་ས་ཅིག་ནང་ལུ་སྡོད་མི་འབད་འབད་ཞིནམ་ལས་ཏེ་ད་རང་མགོ་ཕོག་པའི་ལས་འགན་འདི་འབད་ར་འབད་དགོ་པས་ཟེར་ཞུ་དོ། ད་གང་ལྟར་ཡང་ད་དེ་ཁ་གསལ་སྦེ་ཞུ་དགོ་མི་འདི་ཏེ་ཨ་ཙི་ཅིག་ད་ཚུན་ཚོད་བར་ན་ལས་ཏེ་ད་མཚམས་འཇོག་ཡུན་རིངམོ་སྦེ་བཞག་སྟེ་བཞག་ད་ནི་འདི་གིས་ཏེ་ཨ་ཙི་ཅིག་ཁ་གསལ་སྦེ་ཞུཝ་ཨིན་ལགས། ག་ཅི་ལས་བརྟེན་ཏེ་ཏེ་དེ་ཚུ་བར་མཚམས་ཡུན་རིང་དགོ་པས་ན་ཟེར་ཏེ་ཨ་ཙི་ཅིག་ཡུན་རིང་ར་རིང་སྲིད་པ། ཏེ་དེ་རུ་ཁག་མེད་ཟེར་ཞུ་དོ། ད་དེ་ལུ་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་ནི། ད་ནཱ་ལས་མར་ད་སྐབས་སུ་བབ་པ་ང་བཅས་ར་ཏེ་ད་ཆོས་རྗེ་དྭགས་པོ་ལྷ་རྗེ་གི་སྐོར་མར་ཞུ་གེ་ལགས། ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད། ད་རྗེ་བཙུན་གྱི་སྲས་ཉི་མ་ལྟ་བུ་ནི། ཆོས་ཀྱི་རྒྱལ་པོ་དྭགས་པོ་ལྷ་རྗེ་ཟེརཝ་ད་ལུ་ད་ང་བཅས་ར་རྗེ་བཙུན་མི་ལ་རས་པ་ལུ་ཏེ་སློབ་མ་ལེ་ཤ་ཅིག་ཡོད་སྨོ་ལགས། ཡང་མདང་ཞག་ཡང་རྗེ་བཙུན་གྱི་རྣམ་ཐར་ཏེ་ཞུ་བའི་སྐབས་ལུ་ཏེ་ཞུ་ཚར་ཡི། ད་ལོག་ཅི་ལོག་ཅི་ཞུ་དགོཔ་མིན་འདུག། ཏེ་དེ་གི་ནང་ལས་གཙོ་བོ་ཏེ་ཐུགས་སྲས་ཉི་མ་ལྟ་བུ་འདི་ཆོས་རྗེ་དྭགས་པོ་ལྷ་རྗེ་དང་ཟླ་བ་ལྟ་བུ་འདི་རས་ཆུང་པ་ཨིན། ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་མཛད་པའི་གི་རས་ཆུང་པའི་གི་བསྟོད་པ་ནང་ལུ་ཏེ་ད་དཔལ་ལྡན་རས་པའི་ཐུགས་སྲས་རྒྱུ་སྐར་གྱི། ཁོང་ན་ཁྱོད་ཉིད་ཁོ་ན་སྲིད་རྩེར་སྤྱན་ཟེར། ད་ཨ་ནི་སྦེ་གསུངས་མི་འདི་ད་ག་ཅི་ལོ་ཐུགས་སྲས་ཟླ་བ་ལྟ་བུ་རས་ཆུང་པ་ཨིན་ཟེར། ད་དེ་ལས་ཀུན་མཁྱེན་རིན་པོ་ཆེ་གིས་དྭགས་པོ་ལྷ་རྗེ་གི་བསྟོད་པ་འདི་མ་མཛད་པས་ལགས། དྭགས་པོ་ལྷ་རྗེ་གི་བསྟོད་པ་མ་མཛད་མི་འདི་རུ་ཏེ་རྗེ་ཕག་མོ་གྲུ་པ་གིས་རྒྱས་ཤིང་རྒྱས་པ་སྦེ་མཛད་བཞག་ནུག་པ། ད་ཨ་ནི་འབད་ནི་འདི་གིས་མ་མཛདཔ་ཨིན་པས། ད་ཨ་ནི་འབདཝ་ད་ལུ་ད་ནཱ་ལས་མར་རྗེ་བཙུན་གྱི་སྲས་ཉི་མ་ལྟ་བུ་ནི། ཆོས་ཀྱི་རྒྱལ་པོ་དྭགས་པོ་ལྷ་རྗེ་ཟེར། དྭགས་པོ་ཟེར་མི་འདི་ཏེ་ཁོ་རའི་གི་གདན་ས་ཤར་དྭགས་ལྷ་སྒམ་པོ་ལུ་ཏེ་གདན་ས་བཅགས་བཅགསཔ་འབད་ནི་འདི་གིས་གདན་ས་གི་མིང་ལས་བརྟེན་ཏེ་ཏེ་ཆོས་རྗེ་དྭགས་པོ་ཟེར། ལྷ་རྗེ་ཟེར་མི་འདི་ཧེ་མ་ཏེ་ད་ནཱ་ལས་མར་རྣམ་ཐར་ནང་ཐོན་འོང་། ཏེ་ད་ཁོ་ར་ཆོས་ཏེ་ད་ག་ཅི་ལོ་ང་བཅས་ར་རབ་ཏུ་མ་བྱུང་མི་གི་ཧེ་མ་ལུ་ཏེ་དགུང་ལོ་32ཚུན་ཚོད་ཀྱི་ནང་འཁོད་ནང་ལུ་ཏེ་དྲུང་འཚོ་སྦེ་བཞུགས་ནུག་པ། སྨན་གྱི་འགྲོ་དོན་མཛད་དེ་ཨ་ནི་འབད་ནི་འདི་གིས་ལྷ་རྗེ་ཟེར། ལྷ་རྗེ་ནི་སྨན་པ་ཟེར་ང་བཅས་ར་ངག་སྒྲོན་ནང་ཐོན་ནི་ཡོདཔ་སྨོ། ལྷ་རྗེ་ཟེར་མི་འདི་དྲུང་འཚོ་གི་མིང་ཨིན་ལགས། ད་དེ་ལས་ཆོས་རྗེ་དྭགས་པོ་ལྷ་རྗེ་འདི་ཏེ་ཧེ་མ་ལས་ར་རྗེ་བཙུན་མི་ལ་ལུ་ཏེ་ད་རྗེ་བཙུན་མི་ལ་གི་ང་བཅས་ར་བཀའ་བཞི་ལུང་བསྟན་གྱི་མནལ་ལམ་བརྡ་སྤྲོད་ཀྱི་ཏེ་མགུར་མ་ཅིག་ཡོདཔ་སྨོ་ལགས། ད་ཨ་ནཱ་ལུ་དེ་ལས་ཏེ་མར་པ་གིས་རྗེ་བཙུན་མི་ལ་ལུ་ལུང་བསྟན་ཏེ་ཡོདཔ་ལགས། ཏེ་ད་རྒོད་དེ་ལ་བུ་གཅིག་བྱུང་བ་དེ། འགྲན་གྱི་དོ་མི་གཅིག་འོང་བ་ཡིན་ཟེར་གསུངས་དོ་བཟུམ་སྦེ་ཨིན་ཟེར། ད་ཨ་ནི་འབདཝ་ད་ལུ་རྗེ་བཙུན་མར་པ་གིས་ད་རྗེ་བཙུན་མི་ལ་ལུ་ཧེ་མ་ལས་ཏེ་ལུང་བསྟན་བཞག་ནུག། ཁྱོད་ལུ་ཏེ་བུ་འགྲན་གྱི་དོ་མེད་པ་ཅིག། ཏེ་བུ་ཟེར་བ་ཅིན་ད་སྐྱེས་ཀྱི་བུ་མེན་ལགས། སློབ་མ། ཏེ་ང་བཅས་ར་བུ་ལུ་ཡང་ཏེ་སྐྱེས་པའི་གི་བུ་དང་ཏེ་ད་ང་བཅས་ར་གི་མ་སློབ་མ་འདི་ཚུ་ལུ་ཡང་བུ་བུ་ཟེར་དེ་སྦེ་བཤདཔ་ཨིན་མས། ད་ཨ་ནི་འབདཝ་ད་ལུ་ད་མར་པ་གིས་རྒོད་དེ་ལ་བུ་གཅིག་བྱུང་བ་དེ། འགྲན་གྱི་དོ་མེད་པ་ཞིག་བྱུང་འོང་བ་ཡིན་ཟེར་ལུང་བསྟན་དོ་བཟུམ་སྦེ་ར་ཏེ་ད་ཨ་ནི་ཨིན་ཟེར་མས། ཞེས་གསུངས་པ་དེའོ་ཟེར། དེ་ཡང་སྔོན་གྱི་སེམས་དཔའ་མེ་ཏོག་དེ་ད་དེ་རྗེ་ཕག་མོ་གྲུ་པ་གིས་མཛད་པའི་གི་དེ་ལས་བསྟོད་པ་ནང་ལུ་དྭགས་པོ་ལྷ་རྗེ་གི་བསྟོད་པ་ནང་ལུ་འབདཝ་ད་ལུ་ད་མེ་ཏོག་ཟླ་མཛེས་པདྨའི་བླ་མ་ནི། ཐུབ་པའི་སྤྱན་སྔར་ཟླ་ཡི་གཞོན་ནུར་གྱུར་ཟེར། གངས་རིའི་ཁྲོད་དུ་དགེ་སློང་འཚོ་བྱེད་དུ། རྒྱལ་བའི་ལུང་བསྟན་ཁྱོད་ལ་ཕྱག་འཚལ་ལོ་ཟེར་གསུངས་ཏེ་གི་ཡོད་ལགས། ད་ཨ་ནི་ག་ཅི་ལོ། ད་ཨ་ནི་འབདཝ་ད་ལུ་ད་མེ་ཏོག་ཟླ་མཛེས་པདྨའི་བླ་མ་ནི་སྨོ། ད་ཨ་ནི་གསུངས་དོ་བཟུམ་སྦེ་མས་ལགས། ད་ཨ་ནི་ཁོ་ར་སྐུ་ཚེ་སྔོན་མ་གི་ལོ་རྒྱུས་མས་པ་ལགས། ད་སྐུ་ཚེ་སྔོན་མ་དེ་ལས་ཏེ་ཨ་ནི་སྦེ་འདུག་ལགས། ནཱ་རྗེ་ཕག་མོ་གྲུ་པའི་གི་བསྟོད་པ་ནང་ལུ་མེ་ཏོག་ཟླ་མཛེས་པདྨའི་བླ་མ་ནི། ཐུབ་པའི་སྤྱན་སྔར་ཟླ་ཡི་གཞོན་ནུར་གྱུར། གངས་རིའི་ཁྲོད་དུ་རྒྱུ་ནོར་འཚོ་བྱེད་དུ། རྒྱལ་བའི་ལུང་བསྟན་ཁྱོད་ལ་ཕྱག་འཚལ་ལོ་ཟེར་མི་འདི་ཨིན་པས། ད་ཨ་ནི་ད་ང་བཅས་ར་དེ་ཡང་སྔོན་གྱི་སེམས་དཔའ་མེ་ཏོག་ཟླ་ཟེར་ཧེ་མ་བསྐལ་པ་ཧེ་མ་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་འཇིག་རྟེན་གྱི་ཁམས་འདི་ནང་ལུ་ཏེ་མ་བྱོན་མི་གི་ཧེ་མ་འབད་བ་ཅིན་ཏེ་བྱང་ཆུབ་སེམས་དཔའ་མེ་ཏོག་ཟླ་མཛེས་ཨིན་ཟེར། སྔོན་གྱི་བསྐལ་པ་གི་དུས་སུ། ད་ཐུབ་པ་བཅོམ་ལྡན་འདས་མར་ཏེ་ད་རྒྱ་གར་ནང་ལུ་བྱོན། ཏེ་ལྷག་པར་དུ་བྱ་རྒོད་ཕུང་པོའི་རི་ལུ་ཏེ་མདོ་སྡེ་ཏིང་ངེ་འཛིན་གྱི་རྒྱལ་པོ་གསུངས་མི་གི་སྐབས་ལུ་དེ་ལས་ཐུབ་པའི་སྤྱན་སྔར་ཟླ་འོད་གཞོན་ནུར་གྱུར་པ་ཟེར་མི་འདི་ཨིན་ལགས། ཐུབ་པའི་སྤྱན་སྔར་ཟླ་འོད་གཞོན་ཨ་ནི་སྐབས་སུ་ལུ་ཏེ་བྱང་ཆུབ་སེམས་དཔའ་ཟླ་འོད་གཞོན་ནུ་ཟེར། ད་ཨ་ནི་སྐུ་ཚེ་གོང་མའི་གི་མཚན་ལས་བརྟེན་ཏེ་ཏེ་ང་བཅས་ར་ཆོས་རྗེ་དྭགས་པོ་ལྷ་རྗེ་གི་མཚན་ལུ་ཏེ་ཟླ་འོད་གཞོན་ནུ་ཟེར་ཞུ་བས་པ་ལགས། ཏེ་ཟླ་འོད་གཞོན་ནུ་ཟེར་མི་འདི་སྐུ་ཚེ་འདིའི་གི་མཚན་མེན་པས། སྐུ་ཚེ་སྔོན་མ་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཞལ་བཞུགས་པའི་སྐབས་ལུ་ཁོ་ཏེ་བྱང་ཆུབ་སེམས་དཔའ་ཟླ་འོད་གཞོན་ནུ་གི་གཟུགས་སུ་སྦེ་ཏེ་ཐུབ་པའི་གི་སྤྱན་སྔར་ལུ་དམ་པའི་གི་ཆོས་འདི་ཚུ་ཉན། ལྷག་པར་དུ་མདོ་སྡེ་ཏིང་ངེ་འཛིན་གྱི་རྒྱལ་པོ་འདི་ཏེ་ཉན་མི་གི་སྐབས་ལུ་ཏེ་འཁོར་གྱི་གཙོ་བོ་སྦེ་ཏེ་བཞུགས་མི་འདི་ལུ་ཏེ་ཟླ་འོད་གཞོན་ནུ་ཟེར། ད་དེ་ཡང་དམ་ཆོས་སྙིང་རྗེ་པདྨ་དཀར་པོའི་གི་མདོ་ལས་ག་དེ་སྦེ་ལུང་བསྟན་ཏེ་ཡོད་ཟེར་བ་ཅིན་ཀུན་དགའ་བོ་ཟེར། ང་འདས་ནས་མ་འོངས་པའི་དུས་ན་བྱང་ཕྱོགས་ཀྱི་རྒྱུད་དུ་རྒྱུ་ནོར་འཚོ་བྱེད་ཅེས་བྱ་བ་ཟེར། ད་ཨ་ནི་སྙིང་རྗེ་པདྨ་དཀར་པོའི་གི་མདོ་ལས་ལུང་བསྟན་དོན་ཨིན་པས་ལགས། ཏེ་ཀུན་དགའ་བོ་ལུ་ཏེ་སྟོན་པ་ཤཱཀྱ་ཐུབ་པ་གིས་ག་དེ་སྦེ་གསུངས་ནུག་ཟེར་བ་ཅིན་ཀུན་དགའ་བོ་ཟེར། ད་ང་འདས་ནས་ཟེར་བ་ཅིན་ད་ང་མྱ་ངན་ལས་འདས་ཚརཝ་ད་ལུ་ཏེ་མ་འོངས་པ་ནང་ལུ་དེ་ལས་ཏེ་བདག་ཅག་གི་སྟོན་པ་ཞལ་བཞུགས་པའི་སྐབས་ལུ་ཡང་བོད་ལུ་སངས་རྒྱས་ཀྱི་བསྟན་པ་མ་དར་བས། ད་ཨ་ནི་འབད་ནི་འདི་གིས་ད་ང་འདས་ནས་མ་འོངས་པ་གི་དུས་ནང་ལུ་ཏེ་བྱང་ཕྱོགས་ཀྱི་རྒྱུད་ཟེར་བ་ཅིན་མར་རྒྱ་གར་ལས་བཙུགས་ད་ཡར་བོད་འདི་བྱང་ཕྱོགས་ཨིན་པས། ད་ཨ་ནི་བྱང་ཕྱོགས་ཀྱི་རྒྱུད་ནང་ལུ་ཏེ་རྒྱུ་ནོར་འཚོ་བྱེད་ཅེས་བྱ་བ་ཟེར། རྒྱུ་ནོར་འཚོ་བྱེད་ཟེར་མི་འདི་ཏེ་ད་ཆོས་རྗེ་ཟླ་འོད་གཞོན་ནུ་འཚོ་བྱེད་ཟེར་མི་འདི་དྲུང་འཚོ་གི་མིང་ཨིན་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་རྒྱུ་ནོར་ཟླ་འོད་གཞོན་ང་བཅས་ར་ཆོས་རྗེ་དྭགས་པོ་ལྷ་རྗེ་འདི་ཏེ་ཧེ་མ་སྨན་པ་སྦེ་ཏེ་དྲུང་འཚོ་སྦེ་བཞུགས་བཞུགསཔ་འབད་ནི་འདི་གིས་ད་ཨ་ནི་རྒྱུ་ནོར་འཚོ་བྱེད་ཅེས་བྱ་བ་ཟེར་ཅིག་ཐོན་འོང་ཟེར། སྔོན་གྱི་རྒྱལ་བ་ལ་ལྷག་པར་བྱ་བ་བྱས་པ་ཟེར། ཧེ་མ་ལས་ཏེ་རུང་བསྐལ་པ་དཔག་ཏུ་མེད་པའི་གོང་རོལ་ལས་བྱང་ཆུབ་མཆོག་ཏུ་སེམས་བསྐྱེད་དེ་གིས་སྦེ་ཏེ་སྔོན་གྱི་རྒྱལ་བ་འདི་ཚུ་ལུ་ཏེ་ལྷག་པར་བྱ་བ་བྱས་ཟེར་བ་ཅིན་དེ་ཚུ་གི་ཏེ་ཞབས་ས་ལུ་ཏེ་ཕྱག་མཆོད་པ་ཕུལ། ཚོགས་བསགས། དམ་པའི་གི་ཆོས་ཉན་པའི་སྐལ་བ་མཛད་དེ་གིས་སྦེ་སངས་རྒྱས་བརྒྱ་སྟོང་མང་པོ་ལ་བསྙེན་བཀུར་བྱས་པ་ཟེར། དེ་ཡང་སངས་རྒྱས་ཕལ་ཏོག་གཅིག་དང་གཉིས་ལྟ་བུ་མ་ཡིན་པར་སངས་རྒྱས་བརྒྱ་དང་སྟོང་ལུ་ཏེ་ཞབས་ཏོག་བསྙེན་བཀུར་འདི་ཚུ་བྱས་པ། རྒྱུ་མཚན་དེ་ལས་བརྟེན་ཏེ་རྒྱུ་དེ་ལས་བརྟེན་ཏེ་གིས་སྦེ་ཏེ་དགེ་བའི་རྩ་བ་བསྐྱེད་པ་ཟེར། ཏེ་དགེ་བའི་རྩ་བ་ཟེར་མི་འདི་ཐར་པའི་གི་ས་བོན་ཨིན་པས། ཏེ་ཐར་པའི་དགེ་བའི་རྩ་བ་བྱང་ཆུབ་མཆོག་ཏུ་སེམས་བསྐྱེད་པ། དེ་ལས་ལྷག་པའི་བསམ་པ་བསྐྱེད་པ་ཟེར་བ་ལས་ཏེ་ལྷག་པར་དུ་ལྷག་པའི་བསམ་པ་ཟེར་མི་འདི་ང་བཅས་ར་ས་ཐོབ་ཀྱི་བྱང་ཆུབ་སེམས་དཔའ་འདི་ཚུ་ལུ་མ་གཏོགས་ཅིག་པོ་ཏེ་ད་ལས་ལྷག་པའི་གི་བསམ་པ་འདི་མེད་ཟེར་སླབ་ཨིན། ད་ཨ་ནི་འབདཝ་ད་ལྷག་པའི་བསམ་པ་བསྐྱེད་པ། ཐེག་པ་ཆེན་པོ་ལ་ཡང་དག་པར་ཞུགས་པ་ཟེར་མི་འདི་ཏེ་ང་བཅས་ར་ཐེག་དམན་དང་ཐེག་ཆེན་གཉིས་ཀྱི་ནང་ལས་ཏེ་ཐེག་པ་ཆེན་པོ་གི་ལམ་ལུ་ཡང་དག་པར་ཞུགས་པ། སྐྱེ་བོ་མང་པོ་ལ་ཕན་པ་དང་ལྡན་པའི་ཕྱིར། དེ་ཡང་རང་དོན་ཡིད་བྱེད་ཀྱི་བློ་ཙམ་ཅིག་གིས་ཐེག་ཆེན་ལུ་ཞུགས་ཏེ་མེན་པར་ཞིནམ་ད་ཏེ་སྐྱེ་བོ་མང་པོ་ལུ་གནས་སྐབས་ཕན་པ་དང་མཐར་ཐུག་བདེ་བའི་ཆེད་དུ་ལུ་ཏེ་ཐེག་པ་ཆེན་པོའི་གི་ལམ་ལུ་ཞུགས་པ། མང་དུ་ཐོས་པ་ཟེར་ད་སངས་རྒྱས་མང་པོ་ཅིག་གི་སྤྱན་སྔར་ཞབས་ཏོག་བསྙེན་བཀུར་ཞུ། དམ་པའི་ཆོས་ལེ་ཤ་ཉན་ཏེ་གིས་སྦེ་ཏེ་མང་དུ་ཐོས་པ་ཨིན་གསུངས་མས། བྱང་ཆུབ་སེམས་དཔའི་སྡེ་སྣོད་འཛིན་པ་ཟེར་བྱང་ཆུབ་སེམས་དཔའི་གི་ད་ང་བཅས་ར་བྱང་ཆུབ་སེམས་དཔའི་འདུལ་བ། བྱང་ཆུབ་སེམས་དཔའི་མདོ་སྡེ། བྱང་ཆུབ་སེམས་དཔའི་མངོན་པ་ཟེར་ད་མདོ་སྡེ་སྣོད་གསུམ། ད་ཨ་ནི་ཏེ་བྱང་ཆུབ་སེམས་དཔའི་སྡེ་སྣོད་འཛིན་པ། ཐེག་པ་ཆེན་པོའི་བསྔགས་པ་བརྗོད་པ་ཟེར་ག་དེ་འབད་རུང་ད་ང་བཅས་ར་ཐེག་པ་ཆེན་པོ་ཟེར་མི་འདི་ཨ་ནི་ཐེག་ཆེན་ཟེར་མི་འདི་ལུ་ཞུགས་པ་ཅིན་དགོས་པ་ཨ་ནི་སྦེ་ཡོད། ཕན་ཡོན་ཨ་ནི་སྦེ་ཡོད་ཟེར་ད་ཐེག་པ་ཆེན་པོ་གི་བསྔགས་པ་བརྗོད་པ་ཅིག་ཐོན་འོང་ཟེར། ཐེག་པ་ཆེན་པོ་ཡང་དག་པར་སྟོན་པ། དེ་ཡང་ཏེ་ཐེག་པ་ཆེན་པོ་ཡང་དག་པར་གཞན་ལུ་སྟོན་པ། ཐེག་ཆེན་འདི་རང་ཡང་དེ་ལུ་ཞུགས། དེ་གི་ཉམས་ལེན་འབད། དེ་གི་བསྔགས་པ་བརྗོད་པ་མ་ཚད་གཞན་དག་གདུལ་བྱ་དེ་དག་ཐམས་ཅད་ལ་ཡང་ཏེ་ཐེག་པ་ཆེན་པོ་ཡང་དག་པར་སྟོན་པ་ཅིག་འབྱུང་བར་འགྱུར་ཏེ་ཟེར། ཏེ་ཨ་ནི་སྙིང་རྗེ་པདྨ་དཀར་པོའི་གི་མདོ་ལས་ཞེས་ལུང་བསྟན་པའི་གི་སྐྱེས་བུ་དེ་ཨིན་གསུངས་མས། དྭགས་པོ་ལྷ་རྗེ་འདི། ད་སྐྱེས་བུ་དེ་འཁྲུངས་པའི་གི་ཡུལ་འདི་འབད་བ་ཅིན་ཁོ་རའི་གི་ཡུལ་འདི་གཉལ་བོད་གཉིས་བྱེ་བྲག་ཟེར། ད་གཉལ་བོད་གཉིས་བྱེ་བྲག་ཟེར་མི་འདི་ཏེ་ཡར་བོད་ལུ་ཡུལ་གྱི་མིང་མས་ལགས། ད་ཨ་ནི་གི་ནང་གསེས་ཏེ་སེ་ལུང་ཟེར་མི་ནང་ལུ་ཏེ་ད་འཁྲུངས་འཁྲུངསམ་ཨིན་ཟེར་མས། ད་དེ་ཉིད་ཀྱི་ཡབ་མེས་ཀྱིས་བརྩིགས་པའི་གནས་གཞི་སེ་ཁ་ཡོད་པ་དེ་ཨིན་ཟེརཝ་ད་ལུ་ད་ཕོ་བྲང་ཡོདཔ་མས། ད་ཁོ་རའི་གི་ཡར་ཧེ་མ་ད་ཡབ་ཀྱི་ཡབ་ཏེ་ཡར་ལས་མེས་པོ་འདི་ཚུ་གི་སྐབས་ལས་ར་བརྩིགས་པའི་གི་གནས་གཞི་སེ་ཁ་ཡོད་པ་དེ་ཨིན། ད་གདུང་རུས་འདི་འབད་བ་ཅིན་སྙི་བ་ཟེར་མི་འདི་ཨིན་ཟེར་མས། ཏེ་ཡབ་འདི་འབད་བ་ཅིན་སྙི་བ་རྒྱལ་པོ་དང་ཡུམ་དེ་བཟའ་གཉིས་ལུ་དེ་ལས་སྲས་གསུམ་འཁྲུངས་ཅི་ཟེར་མས། ད་དྭགས་པོ་ལྷ་རྗེ་གི་ཡབ་འདི་འབད་བ་ཅིན་ཡབ་སྙི་བ་རྒྱལ་པོ་ཨིན་མས། ད་རྒྱལ་པོ་གི་མཚན་འདི་ཨ་ནི་ཨིན་ཟེར་མ་གསུངས་མས་ལགས་ནཱ་ལུ། ཏེ་ཡུམ་འདི་འབད་བ་ཅིན་དེ་བཟའ་ཟེར་མི་འདི་མས། ད་ཨ་ནི་གཉིས་ལུ་སྲས་གསུམ་འཁྲུངསམ་ད་ལུ་ཏེ་བར་ན་ཀོམ་འདི་ཏེ་ཞང་དར་མ་གྲགས་ཟེར་མི་འདི་ཨིན་ཟེར་མས། ཆོས་རྗེ་དྭགས་པོ་ལྷ་རྗེ་འདི་ལགས། བར་མ་ཞང་དར་མ་གྲགས། དགུང་ལོ་32ཀྱི་བར་དུ་གཏན་ཁྱིམ་པ་ཡིན་ཟེར། ཏེ་དགུང་ལོ་32ཚུན་ཚོད་ནང་འཁོད་ལུ་ཁོ་རབ་ཏུ་མ་བྱུང་མས་པ། ད་རབ་ཏུ་མ་བྱུངམ་འབད་ནི་འདི་གིས་ཏེ་གཏན་ཁྱིམ་པ་ཟེར་བ་ཅིན་ང་བཅས་ར་འཇིག་རྟེན་ཁྱིམ་པའི་གི་ཚུལ་སྦེ་ཏེ་ང་བཅས་ནཱ་རྫོང་ཁ་ནང་ལུ་འབད་བ་ཅིན་མི་ནག་པའི་གི་གཟུགས་སྦེ་ད་ཨ་ནི་སྦེ་ཨིན་ཟེར་མས། སྨན་གྱི་འགྲོ་དོན་ཁོ་ན་མཛད་ཟེར། ད་སྨན་གྱི་སྒོ་ནས་སེམས་ཅན་གྱི་འགྲོ་དོན་མཛད་དེ་གི་སྦེ་ཏེ་བཞུགས་མི་ཅིག་ཨིན་ཟེར། དེ་ཡང་རྒྱ་གར་གྱི་མཁས་པ་སྐྱེ་མེད་སོགས་ཟེར་བ་ལས་ད་རྒྱ་གར་གྱི་མཁས་པ་སྐྱེ་མེད་ཟེར་བ་ཅིན་རུང་མ་རྒྱ་གར་གྱི་དྲུང་འཚོ་མཁས་པ་ཨིན་མས། ཨ་ནི་སྐྱེ་མེད་དང་དེ་ལས་ཡང་རྒྱ་ནག་གི་ཏེ་སྨན་པ་མཁས་པ་བལ་པོ་གི་སྨན་པ་མཁས་པ་ལགས་མང་རབས་ཅིག་ལུ་བསྟེན་བསྟེནམ་ཨིན་པས་ལགས། དེ་སྦེ་ཡང་བོད་ཀྱི་ཏེ་སྨན་པ་རྐྱངམ་ཅིག་མེན་པར་ཞིནམ་ལས་རྒྱ་དཀར་ནག་བལ་པོ་ལྷག་པར་བོད་ཀྱི་སྨན་པ་པི་ཛི་ཟེར་མི་འདི་ད་དེའི་སྐབས་ལུ་གནམ་མེད་ས་མེད་ཀྱི་ཏེ་སྨན་གྱི་མཁས་མཆོག་ཨིན་དོ་མས། པི་ཛི་ལ་ཐུག། སྤྱིར་སྨན་གྱི་སློབ་དཔོན་30དེ་ཅིག་བསྟེན་ཡི་ཟེར་མས་པ། ཁོ་གིས་ཏེ་དྲུང་འཚོ་ཕལ་ཏོ་གཅིག་གི་ཞབས་ས་ལས་ཏེ་སྨན་སྦྱང་སྦྱངམ་མེན་པས། སྤྱིར་སྨན་གྱི་སློབ་དཔོན་30བསྟེན། བསྟན་བཅོས་ཡན་ལག་བརྒྱད་པ་ལ་མཁས་པ་དཔེ་མེད་པ་ཡིན་གསུངས་མས། ཏེ་སྨན་གྱི་བསྟན་བཅོས་ཡན་ལག་བརྒྱད་པ་ལུ་མཁས་པ་དཔེ་མེད་པ། སློབ་མའང་ཟེར་ད་ཁོ་ར་ལས་ད་རུང་ཡང་སྨན་སྦྱང་མི་གི་ད་དྭགས་པོ་ལྷ་རྗེ་ཁོ་ར་ལས་སྨན་སྦྱང་མི་གི་སློབ་མའང་ཞང་སྣ་དང་གྲུབ་པ་ལྷ་རྗེ་སོགས་མང་དུ་ཐོན་ཟེར། ད་ཁོ་གི་སློབ་མ་ཨིན་མས། སློབ་མའང་ཞང་སྣ་ཟེར་མི་དང་གྲུབ་པ་ལྷ་རྗེ་ཟེར་མི་འདི་ཚུ་ཏེ་ལེ་ཤ་ཅིག་ར་སྨན་གྱི་འགྲོ་དོན་ནུས་པའི་གི་དྲུང་འཚོ་ལེ་ཤ་ཐོན་ཡི་གསུངས་མས། གསོ་དཔྱད་མཛད་པའི་དུས་ནའང་དགེ་བའི་བཤེས་གཉེན། ད་ཁོ་ར་གསོ་དཔྱད་མཛད་དེ་ད་སྨན་གྱི་ཕྱག་ལཱ་གནང་སྟེ་དྲུང་འཚོ་སྦེ་བཞུགས་པའི་སྐབས་ལས་ར་ཏེ་ང་བཅས་ར་ཏེ་རུང་ནང་པའི་གི་ཆོས་འདི་ཚུ་ལུ་སྦྱངས་ཏེ་གི་སྦེ་ཏེ་དགེ་བའི་བཤེས་གཉེན་ཤ་ར་བ་ཟེར་མི་འདི་བཀའ་གདམས་པའི་གི་དགེ་བའི་བཤེས་གཉེན་ད་གནམ་མེད་ས་མེད་ཀྱི་སྐད་གྲགས་ཅན་ཨིན་ལགས། ཤ་ར་བ་ཟེར་མི་འདི་ཚུ་ད་ཨ་ནི་ཚུ་བསྟེན་ཏེ་གི་སྦེ་ཐོས་པ་ལེགས་པར་མཛད་པ་ཅིག་ཨིན་ཟེར་གཞུང་ལུགས་ལུ། ད་དགུང་ལོ་32བཞེསཔ་ད་ལུ་ཏེ་དང་པ་ར་ཁོ་རའི་ལུ་སྲས་ཅིག་དང་སྲསམོ་ཅིག་ཡོད་པས་ཟེར་ད་ཨ་ནི་སྦེ་འདུག་ལགས། རྣམ་ཐར་རྒྱས་པའི་ནང་འབདཝ་ད་ལུ་ཏེ་སྲས་དང་སྲསམོ་གཉིས་ཏེ་བྱུང་། དེ་ལས་ཏེ་ཨམ་སྲུ་དེ་དེ་ལས་ཏེ་གནམ་མེད་ས་མེད་ཀྱི་ད་ནང་འདི་གི་ཡུན་རིངམོ་སྦེ་ད་ཨ་ནི་སྦེ་བཞུགས་པའི་ལོ་རྒྱུས་མས་པ། 32པའི་དུས་ཇོ་མོ་དང་སྲས་ཀུན་གྲོངས་ནས་དྭགས་པོར་བྱོན་ཟེར། ད་ཨ་ནི་ནཱ་ཀུན་མཁྱེན་གྱིས་ད་ནཱ་བསྡུ་བཞག་བཞགཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་ད་ཆོས་རྗེ་དྭགས་པོ་ལྷ་རྗེ་དགུང་ལོ་32ཚུན་ཚོད་ཏེ་གཉེན་རྐྱབ་སྟེ་གསང་ཡུམ་ཏེ་ང་བཅས་ར་གསང་ཡུམ་འདི་ཚུ་ཡང་བཞེས། དེ་ནང་ལས་ཏེ་སྲས་དང་སྲསམོ་འདི་ཚུ་ཡང་ཐོན་སྦེ་སྦེ་ཏེ་ནད་གཞི་སྦེ་ཨ་ནེམ་ཅིག་གི་བར་ན་གུ་ལུ་ཏེ་དགུང་ལོ་32ལངམ་ད་ལུ་ཏེ་དང་པ་ར་སྲས་དང་སྲསམོ་འདི་ཚུ་ཡང་བྱོན་ཨིན་མས། དེ་ལས་ཏེ་ཤི། ད་ཨ་ནི་ལས་ཏེ་ཁོ་རའི་གི་ཏེ་ཇོ་མོ་ཟེར་བ་ཅིན་ཏེ་ཁོ་རའི་གི་གསང་ཡུམ་འདི་མས། ད་ཨམ་སྲུ་འདི་ཞེ་ས་མ་ཞུ་བ་ཅིན། ད་ཨ་ནི་ཡུན་རིངམོ་སྦེ་ན་སྟེ་གི་སྦེ་ཏེ་གདོན་དང་ནད་གཞི་གི་བར་ན་ཡུན་རིངམོ་སྦེ་ར་ལུས་སྦེ་སྦེ། ད་ཨ་ནི་ཆོས་རྗེ་དྭགས་པོ་ལྷ་རྗེ་ཁོ་རའི་ཨམ་སྲུ་འདི་ན་གདོན་ནད་གཞི་གི་བར་ན་སྦེ་ཏེ་ཁོ་ར་ཨ་ནི་ཨམ་སྲུ་འདི་གི་ཧང་གུ་ལུ་དེ་ལས་ཏེ་ཕྱོགས་གཅིག་ལྷག་སྦེ་བཞུགས། ཏེ་དེ་ལས་ཏེ་ཐུགས་འདི་ཚུ་གནམ་མེད་ས་མེད་ངེས་པར་འབྱུང་། ཏེ་འཇིག་རྟེན་འཁོར་བའི་ཆོས་ཟེར་མི་འདི་ལུ་ཏེ་སྙིང་པོ་ཅིག་ག་ནི་ཡང་མིན་འདུག་ཟེར་སྨོ། ད་ཧེ་མ་ད་ང་གིས་གཉེན་རྐྱབ་སྟེ་བུ་གཞི་ཕྱེ་ཨའོ། ད་འབདན་ཏེ་ང་བ་དགའཝ་ཅིག་དང་ད་ང་བ་སྐྱིདཔ་ཅིག་ག་ཡང་མི་འོང་ནི་མནོ་སྟེ་སྡོད་པ་ལགས། ཏེ་ནད་གཞི་བར་ན་ཏེ་ཁོ་ར་དགུང་ལོ་32བཞེས་པའི་སྒང་ལས་དང་པ་ར་ཏེ་བུམོ་བུ་གཞི་འདི་ཚུ་བྱོན། ཏེ་རང་ལུ་བློ་གཏད་ས་འདི་རང་གི་བུ་གཞི་ཨིན་མས་སྨོ། རང་ལུ་བུ་གཞི་ཅིག་ཡོད་པའི་སྒང་ལས་ཏེ་ཟ་མ་ལྷུང་འཐུང་མ་ལྷུང་ཝའི་དང་པ་ཁོང་གི་དོན་དག་ལུ་དགོ་པས་ཟེར། དང་པ་ཁོང་གི་དོན་འབད་དགོ་པས་ཟེར། ཏེ་ང་བཅས་ར་ག་ཡང་ར་ད་རེས་ནངས་པ་ཕམ་འདི་ཚུ་ཏེ་དཀའཝ་སྤྱད་ཟ་མ་ལྷུང་འཐུང་མ་ལྷུང་མ་ཏེ་ད་དཔེར་ན་ལུ་གོ་ལ་ལེགས་ཤོམ་ཅིག་གྱོན་མི་རུང་ཡང་སྤྱང་གྲུབ་ནང་བཏབ། དང་པ་ཨ་ལུ་ཚུ་གི་སྐབས་ལུ་གྱོན་དགོ་པས་ཟེར་སྨོ། ས་ཆུང་ཀུ་ཅིག་མི་རུང་ཡང་བརྒལ་ཏེ་མི་རུང་ཡང་བདག་འཛིན་འབད། རོགས་དང་གཅིག་ཁར་རྩིས་གཞི་ཡོད་རུང་ཕྱེ། ད་ཨ་ནི་སྦེ་ཝའི་ང་བཅས་ར་འདི་བཏུབ་པས། དང་པ་ཨ་ནི་འདི་ཚུ་ཏེ་ད་དབུགས་སྐྱེ་ས་གི་གདོན་མི་འོང་ནི་མས་ཟེར། བུ་གཞི་གི་དོན་དག་ལུ་མང་ཆེ་བ་ཅིག་བསམ་བློ་ཨ་ནི་སྦེ་བཏང་མས་པ་ལགས། རང་ལུ་བུ་གཞི་ཅིག་ཡོད་པ་ཅིན། དེ་ལས་ཏེ་ཨ་ནི་སྦེ་འབད་བའི་སྒང་ལས་ཏེ་ད་ཨ་ནི་བློ་གཏད་ས་འདི་བུ་གཞི་མས་སྨོ་ལགས། ཅིག་རྩ་བ་ལགས། དེ་ལས་ཏེ་བུ་གཞི་འདི་ཚུ་ཡང་ག་ཡང་ར་ཏེ་རང་གི་གདོང་ཁ་ལུ་ཤི་འབདཝ་ལས་ཏེ་ད་ཕམ་ཤི་ཡི་གི་སྡུག་བསྔལ་འདི་བུ་གཞི་གིས་འབག་པ་འདི་ཨ་ཙི་དྲག་པས་པ། འཇིག་རྟེན་གྱི་ཆོས་ཉིད་འབད་ནི་འདི་གིས་ཏེ་བུ་གཞི་ཤི་ཡི་གི་དེ་ལས་སྡུག་བསྔལ་འདི་ཏེ་ཕམ་གུ་ཕོག་པའི་སྒང་ལས་ལཱ་ཁག་འདུག་པ། ཏེ་ང་བཅས་ར་གི་མིག་གིས་མཐོང་ས་ར་ཏེ་ལེ་ཤ་ཅིག་ར་བྱུང་ས་མཐོང་ཅི་ལགས། ད་ཨ་ནི་བཟུམ་ཆོས་རྗེ་དྭགས་པོ་ལྷ་རྗེ་ལུ་ཡང་བྱུང་ནུག། ད་ཨ་ནི་ལས་ཐུགས་ངེས་པར་འབྱུང་སྟེ་གི་སྦེ་ད་འབདན་ད་ཆོས་གཤའ་མ་ཡང་དག་པ་ཅིག་མ་འབད་བ་ཅིན་ཏེ་འཇིག་རྟེན་ཚེ་འདི་གི་བྱ་བ་ཟེར་མི་འདི་ལུ་སྙིང་པོ་ག་ནི་ཡང་མིན་འདུག་ཟེར། ཐུགས་རྗེ་ཅིག་གནང་སྟེ་ཕྱོགས་གཅིག་ལྷག་སྦེ་བཞུགསཔ་ད་ལུ་ཏེ་ད་ཨམ་སྲུ་འདི་ཏེ་ཤི་ནི་ཤི་མ་བཏུབ། སྡོད་པའི་ཟེར་བ་ཅིན་གདོན་དང་ནད་གཞི་གི་བར་ན་གུ་ལས་ཡར་ལོང་ནི་མེད་པས་པས། དེ་ལས་ཐུགས་རྗེ་ཅིག་གནང་གནངམ་ཨིན་ཟེར་མས། ཝའི་ད་མོ་ཏེ་ད་དྲུང་འཚོ་འབད་ནི་འདི་གིས་ཤེས་པས་པ། ཏེ་ད་མོ་སྡོད་པའི་གི་ཐབས་འདི་མེད་ཟེར་ཨིན་མས། ད་མོ་སྡོད་ནི་སྡོད་ར་མི་སྡོད་ཟེར། ཨིན་རུང་ད་མོ་ཤི་མ་བཏུབ་པར་སྡོད་མི་འདི་སེམས་ཀྱི་བག་ཆགས་ཅིག་ཞེན་ཆགས་ཅིག་ཡོད་དོ་མས། ཏེ་བུ་གཞི་ ད་ང་བཅས་ཀྱི་གདོང་ཁ་ལས་ཡར་སོ་ཡི། ད་མོ་ག་ཅི་ཟེར་མི་འདི་ལུ་ཆགས་པས་ད་སྨོ་ནེ་སོ་སོ། ཏེ་ད་དེ་ཚུ་གི་སྡུག་བསྔལ་མྱོང་སྟེ་དེ་དང་ནེ་ཆ་གི་བར་ན་ལུ་ཏེ་ད་སྲོག་རྟ་ཡི་མཇུག་མ་བཟུམ་ཅིག་གུ་ལྷོད་ད་དེ་ཆད་མ་བཏུབ་པར་སྡོད་མི་འདི་མོ་ལུ་ཞེན་ཆགས་ཅིག་འདུག་ར་འདུག་ཟེར། ད་ང་གིས་ག་རེ་དགོ་རུང་ཚར་ཅིག་དྲི་དགོ་ནི་མས་ཟེར་ཞེན་ཆགས་འདི། ད་ཞེན་ཆགས་ག་ཅི་ཨིན་ན་ད་མོ་གིས་འདི་ང་གིས་ཧ་མ་གོ་ཟེར། ད་ཨ་ནཱ་ལས་འབདཝ་ད་ལུ་ད་ཨ་ནཱ་ལས་ཆོས་རྗེ་དྭགས་པོ་ལྷ་རྗེ་གིས་ཏེ་དྲི་དྲིཝ་མས། ད་ང་བཅས་གཉིས་ལུ་བློ་གཏད་པའི་གི་བུ་གཞི་ད་ང་བཅས་གཉིས་ལུ་མེད་ཟེར། ད་ང་བཅས་ར་གཉིས་ཀྱི་བསོད་སྡེ་བསོད་ནམས་ཀྱིས་མ་ཐུབ་པར་ཏེ་བུམོ་བུ་གཞི་ག་ཡི་གདོང་ཁར་བཙུགས་ད་ཡི་ཟེར། ད་ཁྱོད་དེ་ནང་ནེ་ཆ་གི་བར་ན་ཁོ་ལུ་ད་ཨ་ནི་སྦེ་ཏེ་ད་ཁྱོད་སྡོད་དེ་མི་བདེ་མས་ཟེར། ད་ཁྱོད་ཀྱིས་ཏེ་ད་ཁྱོད་ཤི་མ་ཚུགས་པར་སྡོད་མི་གི་ད་རྩ་བ་ར་ཁྱོད་ལུ་ཏེ་ལན་ཆགས་ཅིག་དང་ཏེ་ཞེན་ཆགས་ཅིག་འདུག། ཏེ་དེ་ག་ཅི་སྨོ་ང་ལུ་སླབ་ད་ཟེར། ཏེ་ད་བུམོ་བུ་གཞི་ལུ་ཆགས་པས་ཟེར་བ་ཅིན་བུམོ་བུ་གཞི་ཏེ་ང་བཅས་གཉིས་ལུ་མེད། དེ་ལུ་ཆགས་དགོཔ་མེད་ཟེར། ད་ཁྱོད་ས་གཞི་དང་ཁྱིམ་འདི་ཚུ་ལུ་ཆགས་པས་ཟེར་བ་ཅིན་དེའི་སྐོར་ལུ་ཁྱོད་ཚ་གྱང་མ་ལང་ཟེར། དེ་ང་གིས་བློ་ཐག་བཅད་ཚར་ཡི་ཟེར། ཨ་ནི་ཞིང་ས་གཞི་ཏེ་རྒྱུ་ནོར་འདི་ཚུ་གི་སྐོར་ལས་ཁྱོད་ཚ་གྱང་མ་ལང་། ང་གིས་ཆ་མཉམ་ཏེ་ཁྱོད་རའི་གི་ཤུལ་ཤུལ་དང་དགེ་བ་འདི་ཚུ་བཏང་འབད་གེ་ཟེརཝ་ད་ལུ་དེ་ལས་ཨ་ནཱ་ལས་ཏེ་མོ་གིས་ཏེ་ཆོས་རྗེ་དྭགས་པོ་ལྷ་རྗེ་གི་ཏེ་ཕྱག་ལུ་བཤེད་སྦེ་སྦེ་ཏེ་མོ་གིས་སླབ་མས་ཞུ་མས་ཟེར་མས། ང་ག་ལུ་ཡང་ཆགསཔ་མེན། ཁྱོད་ལུ་ཆགས་པས་ཟེར། འོ་ད་ང་ལུ་ག་ཅི་སྦེ་ཆགས་དགོཔ་སྨོ་ཟེར་གསུངས་གསུངསམ་མས། ཏེ་ད་ད་རེས་ཏེ་ང་ཁྱོད་ད་རེས་ཨ་ནེམ་ཅིག་ཏེ་སྡུག་བསྔལ་ཕོག་མི་འདི་ཏེ་ང་བཅས་ར་འཇིག་རྟེན་འཁོར་བའི་ཤན་ཐག་འདི་གིས་ཨིན་མས་ཟེར། དང་པ་ར་ཏེ་ང་བཅས་ར་ལུ་ཡོད་པའི་བུམོ་བུ་གཞི་འདི་ཚུ་ཏེ་ང་བཅས་ར་གི་གདོང་ཁར་ར་བྱུང་། ད་ཁྱོད་ཀྱི་གྲོགས་ཁྱོད་ཚེ་ལན་གཅིག་གི་གྲོགས་འདི་ང་ཨིན་མས། ཏེ་ང་ཡང་ཨ་ནི་སྦེ་ཏེ་ད་ཤི་དུ་ཤི་གུ་ལྷོད། ཁྱོད་ལུ་སྡུག་བསྔལ་དཔག་ཏུ་མེད་པ་ཅིག། ད་རུང་ད་ལྟོ་ཁྱོད་ལོ་གཞོནམ་ཨིན་པས་ཟེར། ད་ང་མེད་པའི་ཤུལ་ཤུལ་ལུ་ད་རུང་ང་ཤི་ཚར་གྱི་སྡུག་བསྔལ་འདི་སངས་མི་དགོ་ལས་ད་རུང་ཁྱོད་ཀྱིས་འཇིག་རྟེན་ཅིག་རྐྱབ། འཇིག་རྟེན་འདི་རྐྱབ་པའི་སྒོ་ལས་འཇིག་རྟེན་རྐྱབ་པའི་གི་མཐའ་མ་ལུ་འགྱོ་ས་འདི་ཨ་ནེམ་ཅིག་ར་ཨིན་མས། ང་ཨ་ནི་གི་ཁྱོད་ལུ་བལྟ་སྟེ་ཆགས་པ་ཨིན། ང་གཞན་ས་གཞི་རྒྱུ་ནོར་ག་ཅི་ལུ་ཡང་ཆགས་པ་མེད་ཟེར། ཏེ་འབདཝ་ད་ལུ་ཏེ་ཆོས་རྗེ་དྭགས་པོ་ལྷ་རྗེ་གིས་ཨ་ཁྱོད་མནོ་བསམ་དེ་སྦེ་ར་འབད་བ་ཅིན་ག་དེམ་ཅིག་སྦེ་ཁྱོད་དགྲ་འདི་ཡར་སོང་སྟེ་འབད་ས་ཅིག་རུང་ང་འཇིག་རྟེན་འཁོར་བའི་ཆོས་ལུ་ཆགས་པ་མེད་ཟེར། ད་ང་ཁྱོད་དང་གཅིག་ཁར་གཏན་གྲོགས་སྦེ་སྡོད་ནི་གི་ཨ་ནི་མེད་ཟེར། ག་དེམ་ཅིག་སྦེ་ཁྱོད་དགྲ་འདི་གི་ཧུར་ཐག་འབད་ཐག་ཐལ་ཨ་རྟག་ཧང་ལུ་སྦེ་ཐལ་ཏེ་འབད་ས་ཅིག་རུང་ད་ང་འཇིག་རྟེན་འདི་ནང་ལུ་འཇིག་རྟེན་ཚེ་འདི་གི་བྱ་བ་ལུ་མགུ་འཐོམས་ཏེ་སྡོད་ནི་མནོ་བསམ་མེད། ང་བློ་ཐག་བཅད་ཚར་ཡི་ཟེར། དམ་པའི་གི་ཆོས་ཡང་དག་པ་ཅིག་འབད་ནི་མ་གཏོགས་ཅིག་པོ་གཞན་ག་ནི་གིས་ཕན་པ་མིན་ནུག་ཟེར་མི་འདི་ད་ངེ་གི་ནང་སེམས་ཀྱི་གཏིང་ལུ་ར་ང་ད་འབད་བ་ཅིན་ཕར་ང་བཅས་འབད་བ་ཅིན་ཕྱི་གི་ཤ་ཡི་ལྷ་པ་འདི་གུ་མེན་ནང་རུ་ཏོ་གུ་ར་སུན་ཆི་ཡི་ཟེར་གསུངས་གསུངསམ་མས། ཨ་ནཱ་ལས་ཏེ་ཨམ་སྲུ་འདི་གིས་ཡ་ཁྱོད་ཀྱིས་ཨ་ནེམ་ཅིག་ར་འབད་བ་ཅིན་ད་ང་ཤི་རུང་བུང་ཆོད་པས་ཟེར། ད་སོང་སོང་ནང་འཁོད་ལུ་ང་སྲོག་ཆུང་ཀུ་ཅིག་འདི་ད་བུང་ཐོན་མ་བཏུབ་མི་འདི་ད་ཨ་ནི་གི་མནོ་བསམ་བཏང་ཨའི་སྨོ། ད་ད་རུང་ཁོ་གིས་ད་ལྟོ་ལོ་གཞོནམ་ཨིན། ང་མེད་པའི་ཤུལ་ཤུལ་ལུ་ད་རུང་ཁོ་གིས་གྲོགས་ཅིག་འཚོལ། དེ་ནང་ལུ་འཇིག་རྟེན་ཅིག་རྐྱབ། ད་རུང་དེ་བཟུམ་མའི་སྡུག་བསྔལ་ཅིག་མྱོང་དགོ་མནོ། ང་ཁྱོད་ལུ་བལྟ་སྟེ་ཏེ་ཕངས་ཏེ་གིས་སྦེ་ཏེ་ཞེན་ཆགས་འདི་ཁྱོད་ལུ་འཁོར་སྡོད་སྡོདཔ་ཨིན། ད་མ་པ་ཁྱོད་ཀྱིས་ད་སོང་སོང་ནང་འཁོད་ལུ་ཏེ་ང་འདི་ཁྱོད་ཀྱི་ཏེ་ཚེ་ལན་གཅིག་གི་གྲོགས་ཨིན་མས། ང་ལུ་འདི་ཤོབ་རྐྱབ་མགུ་སྐོར་རྐྱབ་ནི་ཕར་བཞག། མི་གཞན་ལུ་ཡང་ཁྱོད་ཀྱིས་ག་ལུ་མགུ་སྐོར་རྐྱབ་ས་དང་ཤོབ་རྐྱབ་ས་ངེ་གི་མི་ཚེ་ནང་ལུ་མ་མཐོང་ཟེར། ཨིན་རུང་ང་ཤི་རན་མི་མི་ཨིན་ཟེར། ད་ང་ཁོ་ཐག་ཆོད་ནི་གི་དོན་དག་ལུ་ཁྱོད་ཀྱིས་ད་ལྟོ་སླབ་མི་གི་བློ་འདི་ཐད་རི་བ་རི་ཨིན་ཟེར། ད་འཛོམས་པ་ཅིག་བཙུགས་གནང་ཟེར། དེ་ལས་ཏེ་ཨམ་སྲུ་འདི་ཏེ་མོ་རའི་གི་ཨ་ཞང་ཅིག་ཡོད་དོ་འོང་ནི་མས། ད་ཨ་ནི་ཨ་ཞང་འདི་འབོ། ད་ཨ་ཞང་འདི་འཛོམས་པ་བཙུགས། ད་མོ་ཤི་ཚར་བའི་གི་ཤུལ་ཤུལ་ལུ་དེ་ལས་ཁོ་གིས་འཇིག་རྟེན་མི་རྐྱབ་ནི་སྦེ་དམ་པའི་གི་ཆོས་འབད་ནི་སྦེ་ད་རྒྱུ་ནོར་ལྷག་འཕྲོ་ས་གཞི་ཁྱིམ་འདི་ཚུ་ཡང་ཏེ་ད་ཕྱེད་ཀ་ཅིག་དེ་ལས་ཏེ་མོ་རའི་གི་ཤུལ་ཤུལ་དང་དགེ་རྩ་སྦེ་བཏང་། ཕྱེད་ཀ་ཅིག་ཁོ་རའི་ཆོས་འབད་བའི་ཆོས་རྒྱགས་སྦེ་བཞག་ནི་སྦེ་ཏེ་བར་ན་ལུ་ཏེ་ཨ་ཞང་འཛོམས་པ་བཙུགས་སྦེ་སྦེ་ཏེ་ལོ་རྒྱུས་འདི་ཚུ་སླབ། ཏེ་གན་རྒྱ་བཟོ་སྦེ་སྦེ་འོང་ནི་འདྲས། ད་ཨ་ནེམ་ཅིག་སྦེ་སྦེ་སོང་ཞིནམ་ལས་དེ་ལས་ཏེ་མོ་བུང་ཐོན་ཏེ་ཤི་ཤི་ཟེར་མས་པ་ཏེ། ཏེ་མོ་བུང་ཐོན་སྦེ་སྦེ་ཤི་ཚར། དེ་ལས་ཏེ་མོ་གི་མི་དང་ལམ་འགྲོ་འདི་ཚུ་ཡང་ག་ར་མོ་རའི་གི་ཁ་ཆེམས་བཟུམ་སྦེ་དེ་ལས་ཏེ་རྒྱུ་ནོར་ལོངས་སྤྱོད་འདི་ཚུ་ཏེ་བཅའ་དགོ། ཏེ་ད་ཕྱེད་ཀ་ཅིག་ཏེ་མོ་རའི་གི་ཤུལ་ཤུལ་དང་དགེ་བ་དགེ་རྩ་འདི་ཚུ་འབད། ཏེ་ཕྱེད་ཀ་ཅིག་ཁོ་རའི་གི་ཆོས་འབད་ནི་གི་ཆོས་རྒྱགས་སྦེ་བཞག་སྦེ་སྦེ་ད་ཨམ་སྲུ་འདི་ཤི། ཏེ་ད་ཡུདཔ་ཅིག་ཟླཝ་གཉིས་གསུམ་ཅིག་ཡར་སོང་འོང་ནི་མས། ད་ཨ་ནེམ་ཅིག་གི་རྒྱབ་ལས་སྦེ་ཏེ་ཁོ་ནཱ་ལས་ཕར་སྦེ་འགྱོཝ་ད་ལུ་ཏེ་ཨ་ཞང་འདི་ཕར་སྡོད་ནུག་ལོ། ད་ཨ་ཞང་འདི་གིས་གདོང་ཁ་ལས་སླབ་མས། ད་འབདན་ཏེ་ཨ་ཞང་། ད་འབདན་ད་བློ་བདེ་ཏོག་ཏོ་ཨིན་སྨ་རེ། ད་མོ་ཡང་ད་ཏེ་ཤི། ད་ང་ར་ད་ག་ཅི་མེད། ད་ང་ལུ་སྟབས་བདེ་ཏོག་ཏོ་ཡར་སོ་ཡི་ཟེརཝ་ད་ལུ་ཨ་ཞང་ཚར་གཅིག་བུ་སྐམ་འདི་སོ་འདི་མེད་པའི་མི་ཁྱོད་ཀྱིས་སླབ་ཚེ་ག་དེ་སྦེ་ལོ་ཟེར། ཁྱོད་ཀྱི་ཨམ་སྲུ་མོ་བཟུམ་ཉིནམ་དཀར་པོ་ལུ་མེ་ཆ་དགུ་བཏེག་ཚུགས་རུང་བཏེག་ཚུགས་རུང་མི་ཐོབ་ཟེར། ད་ཁྱོད་མོ་ཤི་སོང་དུས་ཁྱོད་བློ་བདེ་བདེ་མས་སྨོ་ཟེར་ཨ་ཞང་འདི་དྲག་སྐད་ཆེ་ནུག་པ་ཏེ། ཨ་ཞང་འདི་དྲག་སྐད་འབད་བ་ཅིན་དེ་ལས་ཏེ་ དེ་ལས་ཏེ་ཨ་ཞང་ཡང་ཁག་མིན་ནུག། ཏེ་ཨ་ནི་མཇལ་མཇལཝ་མས་པ། ཏེ་ཧེ་མ་གི་མོ་གི་ཁ་ཆེམས་འདི་ཚུ་ཚར་གཅིག་ཏེ་མཇལ་ཚུགས་པས་པས། དེ་ལས་ཏེ་ཨ་ནི་ལས་ཏེ་ཆོས་རྗེ་དྭགས་པོ་གིས་ཝའི་ཨ་ཞང་ཏེ་ཁྱོད་འཛོམས་པོ་འདི་ར་ཁྱོད་ཨིན་ས་ཏེ་ཁྱོད་སེམས་ཁ་ལས་ཡལ་སོ་ཟེར། ད་ང་བློ་བདེ་ཟེར་མི་འདི་ཏེ་མོ་ཤི་སོ་འདི་སེམས་དགའ་སྟེ་མེན་ཟེར། ཏེ་མོ་ཏེ་མོ་རའི་གི་ཚེ་གིས་ར་མ་ཐུབ་པར་ཏེ་ལུས་དང་ནད་ཕྱེ་ཤིཝ་མས། ག་དེ་སྦེ་འབད་ནི་ཟེར། ཏེ་འཛོམས་པོ་ར་ཨ་ཞང་ཁྱོད་ར་ཨིན་མེན་ན་ཟེར། ད་མོ་ཤི་ཚར་བའི་རྗེས་སུ་ལུ་ད་ང་ཆགས་པ་ཞེན་པ་ག་ལུ་ཡང་མེད། དམ་པའི་གི་ཆོས་ཡང་དག་པ་ཅིག་འབད་ནི་ཨིན་ཟེར། ཨ་ནི་ཐད་རི་བ་རི་འབད་དགོ་པས། ཏེ་འཛོམས་པོ་ཨ་ཞང་ཁྱོད་ར་མེན་སྨོ་ཟེརཝ་ད་ཨ་ཞང་གིས་ཨ་ཨིན་མས་ཚོ། ད་ཏེ་སྐྱེ་བོ་ང་འགྱོ་རུང་དྲནམ་ཁྱོད་ཧ་ཨིན་ཨིན་རུང་ད་ད་ལྟོ་ང་གིས་ཨ་ཙི་ཙི་མནོ་བསམ་བཏང་མ་ཤེས་པར་ཏེ་ད་མོ་ཤི་ཡི་གི་མྱ་ངན་གྱིས་སྦེ་ང་ར་ཡང་ཨ་ཙི་ཙི་ཏེ་སེམས་འཁྲུལ་སྣང་ལངས་ཏེ་གིས་སྦེ་དེ་སྦེ་སླབ་དཔ་མས། ཨིན་སྨ་རེ་ཚོ། ད་ཁྱོད་ཀྱིས་ཨ་ནི་སྦེ་ར་ཏེ་འབད་ཚུགས་པ་ཅིན་འདི་ཏེ་ད་མོ་ཤི་ཡི་ཁོ་ཐག་ཡང་ཆོད། ཏེ་མོ་གི་དགེ་བ་དགེ་རྩ་ཟེར་རུང་ད་ཁྱོད་ཀྱིས་ཆོས་རྣམ་པར་དག་པ་ཅིག་འབད་ད་པ་ཅིན་དེ་བ་ལྷགཔ་ཅིག་མིན་ནུག་ཟེར། ད་ཨ་ནི་ང་བཅས་ར་དཔེ་ཨིན་མས་པ་ལགས། ད་རེས་ནངས་པ་ང་བཅས་ར་ཏེ་ཕོ་དང་མོ་ཏེ་ལ་ལུ་ཅིག་ཕོ་ཤི་ཤུལ་ལུ་མོ་ཧེ་མ་ཤི་མི་འདུག་ལགས། ལ་ལུ་ཅིག་མོ་ཤི་ཤུལ་ལུ་ཕོ་ཧེ་མ་ཤི་མི་འདུག། ད་ཨ་ནི་རང་གི་གཉེན་གྲོགས་འདི་ལུ་དམ་ཚིག་བསྟེན་ཏེ་གིས་སྦེ་དེ་ལས་ཏེ་ཨ་ནི་འབད་དགོ་མནོ་བ་ཅིན་ཏེ་འབད་ནི་འདི་དཔེ་འདི་ཨ་ནི་བཟུམ་ཅིག་མས་པ། ད་ག་དེམ་ཅིག་སྦེ་ཕོ་འདི་ཤི་ཤུལ་ལུ་མོ་འདི་ཧེ་མ་ཤི་སོ་སྟེ་འབད་དེ་འབད་ས་ཅིག་རུང་ཏེ་ད་མོ་འདི་གི་དོན་དག་ལུ་ག་ཅི་འབད་དགོ་པས་ཟེར་བ་ཅིན་ཤི་ཤུལ་སྡོད་མི་ཕོ་འདི་གིས་ཏེ་བློ་ཐག་བཅད་དེ་གིས་སྦེ་དམ་པའི་ཆོས་ཡང་དག་པ་ཅིག་འབད་ད་པ་ཅིན་ཏེ་མོ་གི་ཤི་ཤུལ་བདག་གི་དགེ་རྩ་ཡང་དེ་བ་ལྷགཔ་ཅིག་མིན་ནུག་པ་ཏེ། ཏེ་ཆོས་འབད་འབད་ཚེ་གཅིག་པའི་གི་དགེ་བ་འདི་སྤྱི་ཏོག་གུ་ལུ་བསྔོ་བསྔོ་སྨོ། ཏེ་ཨ་ནི་སྦེ་འབད། ད་དེ་བཟུམ་སྦེ་ག་དེམ་ཅིག་སྦེ་ཕོ་འདི་ཧེ་མ་བྱོན་ཏེ་གིས་སྦེ་ཏེ་མོ་འདི་ཤི་ཤུལ་ལུ་འདི་འབད་ས་ཅིག་རུང་མོ་འདི་གིས་དེ་ལས་ཏེ་དམ་ཚིག་སྲུང་མི་ཟེར་འབད་བ་ཅིན་དམ་ཚིག་སྲུང་མི་ཟེར་ཏེ་ཁྱིམ་གྱི་སྐོར་ལས་རྩིས་ཞིབ་ཅིག་ས་གཞི་གི་སྐོར་ལས་རྩིས་ཞིབ་ཅིག་སྦེ་མ་སྡོད་པར་ཞིནམ་ད་ཏེ་ད་རྒྱུ་ཆ་འདི་ཚུ་ཡང་རང་གི་ཕོ་མོ་གཅིག་ཁར་སྦེ་སྒྲུབ་ཡོད་པ་ཅིན་སྤྱི་ཏོག་བུ་གི་རྒྱུ་ཆ་ཨིན་པས། ཕྱེད་ཀ་ཅིག་ཏེ་ད་ག་ར་འབད་ས་ཅིག་རུང་རང་གི་གཉེན་གྲོགས་ཧེ་མ་ཐལ་མི་འདི་གི་ཤུལ་ཤུལ་ད་དགེ་བ་སྦེ་བཏང་། ཕྱེད་ཀ་ཅིག་རང་གི་ཆོས་བྱ་སྦེ་བཞག་སྟེ་གིས་སྦེ་ཏེ་ཆོས་རྣམ་པར་དག་པ་ཅིག་འབད་ཚུགས་པ་ཅིན་དེ་ལས་རང་གི་གཉེན་གྲོགས་དེ་ཏེ་ཞེན་ཆགས་ཀྱིས་སྦེ་འཁོར་བ་ལུ་འཁོར་མི་དགོ་ནི་མས་ལགས། ད་དེ་མེན་པར་ག་དེམ་ཅིག་སྦེ་དེ་ལས་ཏེ་ཕོ་འདི་ཧེ་མ་ཤི་མེན་ལགས། མོ་འདི་ཧེ་མ་ཤི། ཕོ་འདི་ཤུལ་ཤུལ་ལུ་འདི་འབད་ས་ཅིག་རུང་ཏེ་ཕོ་འདི་གིས་ད་རུང་གཉེན་གྲོགས་གཞན་ཅིག་བསྟེན་པ་ཅིན་ཏེ་རང་གི་བུམོ་བུ་གཞི་ཡོད་པ་ཅིན་བུམོ་བུ་གཞི་མེད་མི་ཚུ་ད་རུང་སྟབས་བདེ་ལགས། ཏེ་བུམོ་བུ་གཞི་ཡོད་པ་ཅིན་འདི་ཏེ་ཕ་ཡང་བུ་ཡང་ལས་ཀྱི་དགྲ་ཟེར་ག་ལས། ཏེ་ད་ཕོ་འདི་གིས་ཏེ་ཨམ་ཅུང་ཅིག་བསྟེན་མི་དགོ་ལན། ཏེ་ཧེ་མ་གི་ཨའི་གི་ཨ་ལུ་འདི་ལུ་ཨམ་ཅུང་གིས་བརྒྱ་ཆ་100་ལས་ཏེ་བརྒྱ་ཆ་ལས་99་ཟེར་མི་འདི་གིས་ད་ཏེ་མ་དགའཝ་ཐག་ཆོད་པས་ལགས། ང་བཅས་ར་གིས་མིག་མཐོང་ས་ཨིན་མས། ཏེ་ག་དེམ་ཅིག་སྦེ་ད་རུང་མོ་ར་ལས་བུ་གཞི་ཅིག་ཐོན་མི་དགོ་ལན། ཏེ་མོ་ར་གི་བུ་གཞི་འདི་བསྡམ། ཏེ་ཧེ་མ་གི་བུ་གཞི་འདི་ཚུ་ལུ་དགྲ་བཟུམ་སྦེ་བལྟ་ནི་སྨོ་ལགས། དེ་དང་ཅོག་ར་འཐདཔ་སྦེ་ཏེ་ད་ཕོ་འདི་ཧེ་མ་ཤི་མོ་ཤུལ་ཤུལ་ལུ་རོགས་ཡང་དེ་སྦེ་ར་མས། བུ་གཞི་ཅིག་ཡོད་པ་ཅིན་ཏེ་མོ་འདི་གིས་ཨ་ཁུ་ཅིག་འཚོལ་སྦེ་དགོ་ལན། ཏེ་ཕ་ཡང་བུ་ཡང་ལས་ཀྱི་དགྲ་སྦེ་འགྱོ་མི་ལེ་ཤ་འདུག་ཨིན་མས་ལགས། ད་ལ་ལུ་ཅིག་རོགས་རེ་རེ་གཉིས་གཉིས་རེ་དེ་ལས་ཏེ་ད་ཏེ་ཧེ་མ་གི་ཨ་ལུ་ལུ་ད་ལྟོ་གི་ཨ་ལུ་ལུ་ཟེར་མ་ཕྱེ་བར་ག་ར་རང་གི་ལས་ཀྱི་གཅིག་ཁར་འཛོམས་འཛོམསམ་ཨིན་ཟེར་ཨིན་མས། ཨིན་གྱི་བུ་གཞི་མེན་རུང་ར་ང་ར་གི་བཟུམ་ཅིག་ར་ཨིན་ཟེར་མནོ་བསམ་བཏང་མི་འདུག། ཡ་རབས་རེ་རེ་གཉིས་གཉིས་འདུག་པ་ལགས་ཏེ། ད་དེ་ཚུ་ཡང་དཔེ་བཟང་པོ་ཅིག་མས། ད་ཕྱི་མི་བུ་གི་ལོ་རྒྱུས་ལེ་ཤ་ཅིག་ར་སླབ་དོ། ད་གང་ལྟར་ཡང་ད་ང་བཅས་ར་ཆོས་རྗེ་དྭགས་པོ་ལྷ་རྗེ་འདི་ཆོས་འབད་དགོ་པའི་རྐྱེན་འདི་ཨ་ནི་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབད་འབད་འབད་ད་ཨ་ནི་ལས་ད་ཁོ་དགུང་ལོ་32པའི་གི་དུས་ལུ་ད་ཁོ་ར་ཆོས་འབྱུང་ཕར་ངོ་མ་ནང་འཛུལ་གེ་སྨ་རེ། ད་ཆོས་རྗེ་དྭགས་པོ་ལྷ་རྗེ་གི་རྣམ་ཐར་རྒྱས་ཤིང་རྒྱས་པ་ནང་འཛུལ་འོང་པ་ཅིན་ད་རུང་ནཱ་ལས་མར་ཨ་ཙི་ཙི་མཇུག་བསྡུ་མི་བདེན་ལགས། ད་རྣམ་ཐར་གནམ་མེད་ས་མེད་རྒྱས་པ་ཡོད། ད་ལ་ལུ་ཅིག་གིས་ང་ལུ་སླབ་མི་ཐོན་ཡི་ལགས། ད་ཆོས་རྗེ་དྭགས་པོ་ལྷ་རྗེ་གི་རྣམ་ཐར་ཅིག་བཤད་དགོ་པས། ན་ཧིང་གཞེས་ནིང་ལས་ད་ང་ད་བ་ཅིན་ལོ་གཉིས་དེ་ཅིག་ཡར་སོ་ཡི། ད་ང་གིས་ཁ་བཟེད་བཞག་སྦེ་བཤད་ནི་དུས་ཚོད་ཅིག་མ་ཐོབ། ད་ལོ་ཤུལ་ཤུལ་ལས་ཏེ་དུས་ཚོད་ཐོབ་པ་ཅིན་ད་ཆོས་རྗེ་དྭགས་པོ་གི་རྣམ་ཐར་ཁོ་ར་སོ་སོ་སྦེ་ར་ཏེ་ང་གིས་བཤད་ནི་གི་རེ་བ་ཡོད་ཟེར་ཞུ་དོ་ལགས། དྭགས་པོ་ལྷ་རྗེ་རས་ཆུང་པའི་གི་རྣམ་ཐར། ཏེ་རས་ཆུང་པའི་རྣམ་ཐར་དེ་གནམ་མེད་ས་མེད་འཁྲུལ་སི་སི་ཡོད། ཏེ་ཨིན་རུང་ད་ལྟོ་ད་ནཱ་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་ད་ཁོ་ར་ཁོ་ར་གི་ད་ག་ཨིན་པས་ཅིག་མར་མཇུག་མ་བསྡུ་བ་ཅིན་ད་ནི་ཆོས་འབྱུང་འདི་བར་ན་ཁོ་ལུ་ཕར་ཨ་ནི་ཚ་སུ་ཅིག་སྦེ་ཏེ་ལུས་ནི་གི་ཉེན་ཁ་འདུག་པ། ང་ར་གིས་བལྟཝ་ད་ལུ་ལགས། ད་ཨ་ནི་འབད་ནི་འདི་གིས་ཏེ་ད་ལྟོ་ནཱ་ལས་མར་ད་ཤར་ཤར་རོ་ཁོ་ར་ནཱ་ག་ཡོད་མི་འདི་རྐྱངམ་ཅིག་སྦེ་བཤད་བཞག་གེ་ལགས། ད་དགུང་ལོ་32པའི་གི་དུས་ལུ་ཇོ་མོ་དང་སྲས་ཀུན་གྲོངས་ནས་དྭགས་པོར་བྱོན་ཟེར་མས་པ་ཏེ། དེ་ལས་ཏེ་དགུང་ལོ་32པའི་གི་དུས་ལུ་ད་ཁོ་རའི་གི་ཨམ་སྲུ་དེ་ལས་ཏེ་དེ་ནང་ལུ་སྲས་མེན་པར་སྲས་གསུམ་ཨིན་མི་ལོ་རྒྱུས་འདྲས་ང་བལྟ་བ་ཅིན་སྲས་གཉིས་ཨིན་ན་གསུམ་ཨིན་ན་ཅིག་ད་དེ་ཚུ་ཡང་ག་ཡང་ཏེ་གྲོངས་སོང་སྦེ་སྦེ་དེ་ལས་ཏེ་ཡར་དྭགས་པོ་ལུ་ཏེ་ཆོས་འབད་བར་བྱོན་བྱོནམ་ཨིན་ཟེར། དེ་ལས་རོང་ཀ་བྱ་ཡི་གནས་གཞིར་ཟེར་ད་ཨ་ནི་དྭགས་པོ་གི་ནང་གསེས་འོང་ནི་མས། ཏེ་རོང་ཀ་བྱ་ཡི་གི་གནས་གཞི་འདི་ནང་ལུ་མང་ཡུལ་བ་བློ་ལྡན་ཤེས་རབ་ཟེར་མི་འདི་ཨིན་མས་ལགས། མང་ཡུལ་བ་བློ་ལྡན་ཤེས་རབ་ཟེར་མི་འདི་ད་གནམ་མེད་ས་མེད་ཀྱི་མཁས་པ། ད་ཨ་ནི་ཁོང་གིས་ཏེ་ད་ལོ་ཙཱ་བ་བློ་ལྡན་ཤེས་རབ་རྔོག་ལོ་ཙཱ་བ་བློ་ལྡན་ཤེས་རབ་འདི་མེན་མེན་མེན། མ་ཡུམ་བ་བློ་ལྡན་ཤེས་རབ་ཟེར་མི་འདི་མས། ད་ཨ་ནི་མ་ཡུམ་བ་བློ་ལྡན་ཤེས་རབ་ཟེར་མི་འདི་གིས་མཁན་པོ་སྦེ་ད་རབ་ཏུ་བྱུང་བྱུངམ་མས་ཁོ། དེ་ལས་ཞང་ཞུང་པ་ཤེས་རབ་སྙིང་པོ་ཟེར་མི་འདི་གིས་ལས་སློབ། དེ་ལས་ཁོང་མཚན་ཉིད་པ་ཨིན་ཟེར། ཞང་ཞུང་པ་ཤེས་རབ་སྙིང་པོ་ཟེར་མི་འདི་དགེ་བཤེས་མཚན་ཉིད་པ་ཨིན་གསུངམ་མས། ཚད་མ་ལུ་མཁས་པ། དེ་ལས་ཡིད་བདེ་བ་བྱང་ཆུབ་སེམས་དཔའ་ཟེར་མི་འདི་གིས་བླ་མ་མི་ལའི་གི་ཡང་སློབ་སྦེ་ཨིན་མས་པ། བླ་མ་མི་ལའི་གི་ཡང་སློབ་ཟེར་བ་ཅིན་སློབ་མའི་གི་སློབ་མ། བླ་མ་མི་ལའི་གི་ཡང་སློབ་སྦེ་ཨིན་པ་ཅིག་གིས་ཏེ་གསང་སྟོན་པ་ཟེར་ཏེ་ང་བཅས་ར་འདུལ་བ་ཏེ་ཕར་རབ་ཏུ་བྱུང་ཏེ་ལྷག་པར་དུ་བསྙེན་རྫོགས་ཀྱི་སྡོམ་པ་ཞུ་བའི་སྐབས་ལུ་ཏེ་ཁག་ཆེ་ཤོས་འདི་མཁན་པོ། ཨ་ནི་གི་འོག་ལས་ལས་སློབ། དེ་ལས་གསང་སྟེ་སྟོན་པ་ཟེར། ད་ཨ་ནི་གསུམ་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ཏེ་ནཱ་ལས་ཕར་དུས་གོ་བ་ལུ་དེ་ལས་ཨ་ནི་གྲོགས་ལྡན་པ་ལུ་ཟེར་ལེ་ཤ་ཡོད། ཏེ་མ་པ་དགེ་སློང་10ཚོ་དགོ་པ་ཏེ་སྨོ་ཤིག། ད་10ཚོ་གི་ནང་ལས་ཁག་ཆེ་ཤོས་འདི་ཏེ་དང་པ་ར་སྡོམ་པ་འབོག་པའི་གི་མཁན་པོ། ཏེ་དེ་ལས་ལས་སློབ་ཟེར་དེ་ནང་ལུ་ཕྱག་ལེན་གནང་མི་ལས་ཀྱི་སློབ་དཔོན། དེ་ལས་གསང་སྟེ་སྟོན་པ་ཟེར་ཏེ་གསང་སྟེ་སྟོན་པའི་གི་ཕྱག་ལཱ་ཁོ་ར་སོ་སོ་ཡོད་ལགས། ད་ཨ་ནི་གསུམ་འདི་ད་ཨ་ནི་ཁོང་གསུམ་ཨིན་གསུངམ་མས། སྡོམ་པ་གནང་མི་མཁན་པོ་འདི་འབད་བ་ཅིན་མ་ཡུམ་བ་བློ་ལྡན་ཤེས་རབ། དེ་ལས་ལས་སློབ་འདི་འབད་བ་ཅིན་ཞང་ཞུང་པ་ཤེས་རབ་སྙིང་པོ་དགེ་བཤེས་མཚན་ཉིད་པ་འདི། དེ་ལས་ཡིད་ག་ཅི་ལོ་གསང་སྟེ་སྟོན་པ་འདི་འབད་བ་ཅིན་ཏེ་ཡིད་བདེ་བ་བྱང་ཆུབ་སེམས་དཔའ་ཟེར་བླ་མ་མི་ལ་གི་རྗེ་བཙུན་མི་ལ་རས་པའི་གི་སློབ་མའི་གི་སློབ་མ་ཅིག་ཨིན་ཟེར་མས། ད་ཨ་ནི་གིས་སྦེ་ཁོང་གསུམ་གྱི་སྦུག་ལུ་ཏེ་ཚིག་རྫོགས་སུ་བསྙེན་པར་རྫོགས་ཟེར་བ་ཅིན་ཏེ་དགེ་བསྙེན་དགེ་ཚུལ་དགེ་སློང་ཏེ་གསུམ་སྟབས་གཅིག་སྦེ་ཏེ་ཨ་ནི་ལུ་ཏེ་བསླབ་གསུམ་ཚིག་རྫོགས་སུ་བསྙེན་པར་རྫོགས་པ་ཟེར་མི་འདི་ཨ་ནི་མས། བསླབ་གསུམ་ཚིག་རྫོགས་སུ་བསྙེན་པར་རྫོགས་ཟེར། ད་དེ་ལས་དེ་ལས་མཁན་སློབ་གཉིས་ལས་ཟེར་ད་ཨ་ནཱ་ལུ་ཏེ་མཁན་པོ་མ་ཡུམ་བློ་ལྡན་ཤེས་རབ་དང་དེ་ལས་ལས་སློབ་ག་ཅི་ལོ་ཞང་ཞུང་པ་ཤེས་རབ་སྙིང་པོ་ལས་དེ་ལས་འདུལ་བ་འདི་ཚུ་ལེགས་ཤོམ་སྦེ་ལྷབ། དེ་ལས་མཁན་པོ་ལས་ཟེར་མས། ལས་སློབ་གཉིས། ད་དེ་ལས་ལས་སློབ་གཉིས་ཟེར་བ་ཅིན་ཨ་ནི་འོང་ནི་མས་སྨ་རེ། ད་ང་གིས་ཨ་ཙི་ཙི་ཡར་ལས་མར་འཛོལ་དོ། ལས་སློབ་གཉིས་ལས་ཟེར་བའི་སྐབས་སུ་ལུ་ལས་ཀྱི་སློབ་དཔོན་འདི་དེ་ལས་ཤེས་རབ་སྙིང་པོ་ཨིན་ཞང་ཞུང་པ། དེ་ལས་གསང་སྟེ་སྟོན་པ་འདི་དེ་ལས་ཨ་ནི་འབད་དོ་བ་སྨོ། ག་ཅི་ལོ། ཡིད་བདེ་བྱང་ཆུབ་སེམས་དཔའ་ཟེར་མི་འདི། ད་ཨ་ནི་ཁོང་གཉིས་ལས་དེ་ལས་འདུལ་བ་འདི་ཚུ་ལེགས་ཤོམ་སྦེ་ཏེ་སྦྱངས་ཡི་ཟེར་མས། ད་འདུལ་བ་མདོ་རྩ་བ་དང་ད་ཨ་ནི་འདི་ཚུ། ད་དེ་ལས་མཁན་པོ་མ་ཡུམ་བློ་ལྡན་ཤེས་རབ་ལས་ཏེ་ཟངས་དཀར་ལུགས་ཀྱི་བདེ་མཆོག་ཟེར་མི་འདི། ཟངས་དཀར་ལུགས་ཀྱི་བདེ་མཆོག་འདི་བོད་ཟངས་དཀར་ལུགས་ཀྱི་བདེ་མཆོག་སླབ་ར་ཟེར་ད་ཕར་ཁོ་རའི་གི་རྣམ་ཐར་རྒྱས་པའི་ནང་ལུ་རྗེ་བཙུན་མི་ལ་གིས་གསུངས་ཏེ་ཡོད་པ་ལགས། ད་གང་ལྟར་ཡང་ཟངས་དཀར་ལུགས་ཀྱི་བདེ་མཆོག་འདི་ཚུ་ཏེ་ལེགས་ཤོམ་སྦེ་ར་སྦྱང་བ་མཛད། ད་དེ་ལས་ཨ་ནི་དགེ་སློང་གི་སྡོམ་པ་ཞུ་ཡི་གི་ཉི་མ་ལས་འགོ་བཙུགས་ཏེ་གི་སྦེ་དེ་ལས་བཅས་པ་ལ་སྲོག་ལས་གཅེས་པར་བཟུང་བས་གར་བྱོན་ཡང་བཙུན་པའི་དཔེ། ཨ་ནི་ཏེ་དགེ་སློང་གི་སྡོམ་པ་ཞུ་ཚར་ཞིནམ་ལས་འགོ་བཙུགས་ཏེ་གི་སྦེ་ཏེ་ད་བཅས་པ་ཟེར་བ་ཅིན་ཏེ་ང་བཅས་དགེ་སློང་གི་བསླབ་ཚིགས་ཏེ་འདུལ་ཁྲིམས་253འདུག། ད་ཨ་ནི་འདི་ཚུ་ལུ་རང་གི་སྲོག་ལས་གཅེས་པ་སྦེ་ཏེ་བཟུམ་ལས་བརྟེན་ཏེ་གི་ག་ཏེ་ར་བྱོན་རུང་ཏེ་ང་བཅས་ར་དགེ་སློང་གི་དཔེ་བཙུན་པའི་གི་དཔེ་སྦེ་འདྲེན་མི་ཨིན། ད་ད་རེས་ནངས་པ་ང་བཅས་ར་དང་ཕུ་ལས་ར་ཨིན་མས་ལགས། བསྙེན་རྫོགས་ཀྱི་སྡོམ་པ་ཞུ་ཡི་ཟེར་ད་མིང་ཙམ་ཅིག་ཚིག་ཙམ་ཅིག་སྦེ་ད་རོགས་ཀྱི་གདོང་ཁ་ལུ་ང་བསྙེན་རྫོགས་ཀྱི་སྡོམ་པ་ཡོད་ཟེར་མི་ཅིག། ཏེ་དང་ཕུ་འབད་བ་ཅིན་ང་བཅས་ར་མི་ནམ་གཡུས་ཁ་ལས་ཕར་ཡང་ཆོསཔ་འདི་ཚུ་ཏེ་ཡུདཔ་ཅིག་ཧ་ལམ་ཅིག་ཡར་ལོག་ཨ་རྒས་འགྱོ་དགོ་ལས། དེ་ལས་ཏེ་ཚོང་འགུགས་རྐྱབ་ནི་དང་རོགས་ཀྱི་མི་ཤི་མཆོད་གནས་འབད་ནི། ད་ཨ་ནི་བཟུམ་ཏེ་མི་ཤི་དབང་བསྐུར་འབད་ནི་གི་དོན་དག་ལུ་དེ་ལས་དགེ་སློང་བསྙེན་རྫོགས་ཀྱི་སྡོམ་པ་ཞུ་མི་ལེ་ཤ་འདུག་པ། ཏེ་དགེ་སློང་བསྙེན་རྫོགས་ཀྱི་སྡོམ་པ་ཞུ་མི་འདི་ཚུ་ཏེ་དགེ་སློང་ཟེར་མི་གི་དོན་དག་ར་མ་ཤེས་པར་ཨིན་མས། བསྙེན་རྫོགས་ཀྱི་སྡོམ་པ་ཅིག་ཞུ་ཨ་ང་བསྙེན་རྫོགས་ཨིན་ཟེར། དགེ་སློང་བསྙེན་རྫོགས་ཟེར་མེན་མས། ངོ་མ་འབད་བ་ཅིན་བསྙེན་རྫོགས་ཟེར་སླབ་དགོ་པས་སྨོ། ད་ཨ་ནི་དགེ་སློང་བསྙེན་རྫོགས་ཀྱི་སྡོམ་པ་ཞུ་སྦེ་སྡོད་མི་ལེ་ཤ་ཡོད། དེ་བཟུམ་སྦེ་ང་བཅས་ར་སྤྱིར་བཏང་གི་ཏེ་བསྙེན་རྫོགས་ཀྱི་སྡོམ་པ་ཞུ་མི་འབད་དེ་འབད་ས་ཅིག་རུང་བསྙེན་རྫོགས་ཀྱི་སྡོམ་པ་ཅིག་ཐོབ་ཅི། ང་བསྙེན་རྫོགས་ཨིན་ཟེར་མི་གི་ང་རྒྱལ་ཅིག་མ་གཏོགས་ཅིག་པོ་ང་བསྙེན་རྫོགས་ཨིན་བསྲུང་བྱ་ཨ་ནི་དང་ཨ་ནི་བསྲུང་དགོ་ཟེར་མི་འདི་མིན་ནུག་པ་ཏེ་སེམས་ཁ་ལུ་སྨོ། ད་ཨམ་སྲུ་དང་གཅིག་ཁར་འབྲེལ་བ་མ་འབདཝ་ཅིག་ཡོད་པ་ཅིན་བཏུབ་ཅིག་སྦེ་མ། བུད་མེད་དང་གཅིག་ཁར་འབྲེལ་བ་མ་འབད་བ་ཅིན་ཏེ་གནམ་མེད་ས་མེད་ཀྱི་ཏེ་སྡོམ་པ་གཙང་མི་གི་གཙང་ཤོས་ཚུལ་ཁྲིམས་དག་པའི་གི་དག་ཤོས་སྦེ་ཏེ་དེ་འགྱོཝ་མས། ད་དེ་ཚུ་ཨ་ཙི་ཙི་རྒྱུ་མཚན་མ་ཤེས་པའི་གི་དེ་མེན་ན་ཟེར་མནོཝ་མས་ལགས། ད་གང་ལྟར་ཡང་ཏེ་ད་ང་བཅས་ར་བསྙེན་རྫོགས་ཀྱི་སྡོམ་པ་ནང་ལུ་ཏེ་འདུལ་ཁྲིམས་253། དེ་གི་ནང་ལས་གཙོ་ཆེ་ཤོས་ཕམ་པ་བཞི། ལྷག་མ་13། སྤང་ལྟུང་30། ད་ཨ་ནི་འདི་ཚུ་གི་ཏེ་གོ་རིམ་འདི་ཚུ་ཏེ་ད་དེའི་ནང་ཏེ་ཉིད་ལས་ལྷག་པར་དུ་ཏེ་ཕམ་པ་བཞི་མ་ཕམ་པ་ཅིག་དགོ་པས། ཏེ་ཕམ་པ་བཞི་ཟེརཝ་ད་ལུ་ཏེ་བུད་མེད་དང་གཅིག་ཁར་འབྲེལ་བ་མ་འཐབ་ཙམ་ཅིག་གིས་ཕམ་པ་མེད་མ་བཞི་ཆ་མཉམ་མི་ཚང་མས་པ། ཏེ་ང་བཅས་ར་དགེ་སློང་བསྙེན་རྫོགས་ལ་ལུ་ཅིག་ཚོང་རྐྱབ་མི་འདུག། ལ་ལུ་ཅིག་ཤོབ་རྐྱབ་མི་འདུག། ད་ཨ་ནི་འདི་ཚུ་ཆ་མཉམ་ར་བསྙེན་རྫོགས་ཀྱི་སྡོམ་པ་འདི་ཏེ་ཕམ་པ་ཕོག་སྟེ་འགྱོཝ་མས་ལགས། ཏེ་ད་ཆགས་པའི་བུད་མེད་ཀྱི་ལམ་དུ་མི་ཚངས་པར་སྤྱོད་པ་སྨོ། རིན་ཐང་ཚང་བའི་དངོས་པོ་རྐུ་བ། མི་ཆོས་བླ་མའི་རྫུན་ནི་བཤད་པ་སྨོ་ཤིག། དེ་ལས་ རིན་ཐང་ཚང་བའི་དངོས་པོ་བརྐུ་བ་ཟེར། ད་ཨ་ནི་བཞི་ཡོད་པའི་གི་ནང་ལས་ད་ཆགས་པའི་བུད་མེད་ཀྱི་ལམ་དུ་མི་འཚམ་པ་འདི་ཏེ་ད་མིག་གིས་མི་མཐོང་མས་སྨོ། ཏེ་ང་བཅས་ར་ཏེ་གཞན་དང་གཅིག་ཁར་ཁ་མ་ཕོགཔ་ཅིག་ཡོད་པ་ཅིན་ད་ཁོ་འབད་རུང་ཏེ་ད་གནམ་མེད་ས་མེད་ཀྱི་སྡོམ་པ་ཚུལ་ཁྲིམས་གཙང་མ་ཨིན་སྨ་རེ། བུད་མེད་དང་གཅིག་ཁར་འབྲེལ་བ་མ་པ་ལས་མེད་ཟེར་དེ་སྦེ་བརྩིཝ་སྨོ། དེ་འབདཝ་ད་ལུ་དེ་ལས་རྫོང་པ་ཚུ་འདི་ང་བཅས་ར་སླབ་ཚུལ་བཟུམ་སྦེ་རྫོང་པ་ཚུ་འདི་འབད་མི་ག་ཡང་མིན་ནུག། ཏེ་གནག་དུང་རྣམ་པ་བཙག་ཏོག་ཏོ་སྦེ་ཕྱད་པ་ཅིན་ག་དེ་སྦེ་འབད་དོ་ག་ག་གིས་སླབ་མི་ཤེས་པས་སྨོ། ད་ཨ་ནི་དེ་ཕར་ལྟོ་བཞག་པའི་གི་ནང་ལས་ཏེ་གཞན་དགེ་སློང་བསྙེན་རྫོགས་ཀྱི་སྡོམ་པ་ཡོད་པའི་ནང་ལས་ཨམ་སྲུ་དང་གཅིག་ཁར་ཁ་མ་ཕོག་པ་ཅིན་ཙམ་ཅིག་དེ་ལས་ཁོ་དགེ་སློང་རྣམ་པར་དག་པ་ཨིན་པས། ཏེ་གཞན་ཤོབ་རྐྱབ་རུང་ཡང་ཁྱད་མེད། ཨརཝ་རྐྱབ་རུང་ཡང་ཁྱད་མེད། ཨིན་མས། དེ་ལས་ཏེ་ག་ཅི་འབད་རུང་ཁྱད་མེད་པས། མི་ཆོས་བླ་མའི་གི་རྫུན་སླབ་རུང་ཡང་ཁྱད་མེད་པས། ཨིན་མས། རིན་ཐང་ཚང་བའི་དངོས་པོ་རྐུ་ཤོར་རུང་ཡང་ཁྱད་མེད་པས། ད་ཨ་ནི་སྦེ་འགྱོ་མི་འདི་འདུག་པ། ད་ཏེ་མང་ཆེ་བ་ཅིག་ད་རེས་ནངས་པ་ང་བཅས་ར་ཨ་ནི་སྦེ་ར་འདུག་མནོཝ་མས། དགེ་སློང་བསྙེན་རྫོགས་ཀྱི་སྡོམ་པ་ཡོད་ཟེར་སླབ་སྟེ་གིས་སྦེ་བསྙེན་རྫོགས་ཀྱི་སྡོམ་པ་ཡོད་པ་དེ་ཚུ་སྡོམ་པ་ཚུལ་ཁྲིམས་གཙང་དྲགས་ཨིན་ཟེར། ཏེ་ད་ཨིནམ་འདྲས་མནོ་ཕར་བལྟ་བ་ཅིན་འདི་ཏེ་ཤོབ་མཐོ་མི་ཚད་མེད་རྐྱབ། ཨིན་མས། ལྷག་པར་དུ་དེ་ལས་ཏེ་ང་བཅས་ར་རིན་ཐང་ཚང་བའི་དངོས་པོ་ཏེ་ད་ཐབས་ཀྱིས་རྐུ་འབད་ས་ཅིག་རུང་འདྲ་མི་ལུ་བརྒྱུད་སྐུར་རྐྱབ་འདྲཝ་མེན་འདྲཝ་འབད་སྨོ། ད་ཨ་ནི་བཟུམ་སྦེ་ལེ་ཤ་ཅིག་ར་འདུག་ལགས། ཏེ་མི་ཆོས་བླ་མའི་གི་རྫུན་ཨིན་མས། ད་གང་ལྟར་ཡང་ཏེ་ད་གཙོ་བོ་ར་ཏེ་སྨྲ་ཤེས་དོན་གོ་གི་མི་བསད་པ་ཟེར་མི་འདི་མས་ཅིག་སྲོག་གཅོད་པ་འདི། ཏེ་སྨྲ་ཤེས་དོན་གོ་གི་མི་བསད་པ་ཅིན་འདི་ཏེ་ང་བཅས་ར་རྒྱལ་ཁབ་ནང་ཁྲིམས་ཡོད་ནི་འདི་གིས་ག་ཡང་འདྲོགཔ་མས། ད་ཨ་ནི་འབདཝ་ད་ལུ་ད་གཅེས་པ་ལ་སྲོག་ལས་གཅེས་པར་བཟུང་ཡང་ཟེར་མི་འདི་གཅེས་པ་ཟེར་མི་འདི་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་འབད་མི་ཆོག་ཟེར་ཏེ་ད་བཅད་བཞག་མི་འདི། བཅས་པའི་ལྟུང་བ་ཕོག་པ་ཏེ་རང་བཞིན་གྱི་ཁ་ན་མ་ཐོ་བ་དང་བཅས་པའི་ཁ་ན་མ་ཐོ་བ་ཟེར་བའི་སྐབས་སུ་ལུ་ད་རང་བཞིན་གྱི་ཁ་ན་མ་ཐོ་བ་འདི་ཏེ་སྡོམ་པ་མ་ཞུ་མི་དགེའི་ལས་བྱས་པ་རང་བཞིན་ཁ་ན་མ་ཐོའི་སྡིག་པ་སྟེ། སྡིག་པ་འདི་ལྟུང་མ་ཤེས་མཐོལ་ལོ་བཤགས་ཟེར་མི་འདི་རང་བཞིན་གྱི་ཁ་ན་མ་ཐོ་བ་ཟེར་མི་འདི་ཏེ་ལུས་ཀྱི་སྒོ་ནས་སྲོག་བཅད་པ་མ་བྱིན་པ་ལེན་པ་འདོད་པས་ལོག་པར་གཡེམ་པ། ངག་གི་སྒོ་ནས་རྫུན་ཕྲ་མ་ཚིག་རྩུབ་ངག་འཁྱལ། ཡིད་ཀྱི་སྒོ་ནས་བརྣབ་སེམས་གནོད་སེམས་ལོག་ལྟ་སྟེ་ཨ་ནི་མི་དགེ་བ་བཅུ་འདི་སྡོམ་པ་ཞུ་རུང་མ་ཞུ་རུང་ཏེ་ཆ་མཉམ་སྡིག་པ་ཕོག་པའི་ཨིན་ཟེར་མས་པ་ལགས། ཆོས་ལུགས་ནང་པ་ཨིན་རུང་མེན་རུང་སྡོམ་པ་ཞུ་རུང་མ་ཞུ་རུང་དབང་ཞུ་རུང་མ་ཞུ་རུང་སེམས་བསྐྱེད་ཞུ་རུང་མ་ཞུ་རུང་ཏེ་ཁྱད་པར་གང་ཡང་མེད། ང་བཅས་ཆོས་ག་ནི་ཡང་མ་ཞུ་ཟེར་མི་དགེ་བ་བཅུ་མ་ཕོག་མི་དགེ་བ་བཅུ་ཡི་གི་སྡིག་པ་མ་ཕོག་པར་མི་སྡོད་པ་ཏེ་རང་བཞིན་གྱིས་མེའི་རང་བཞིན་ཚ་བ་ཆུའི་རང་བཞིན་བསིལ་བ་ཨིན་དོ་བཟུམ་སྦེ་ཏེ་ད་རང་བཞིན་གྱིས་མི་དགེ་བ་ཨིན་ཟེར། ཨ་ནི་ག་གིས་ར་འབད་རུང་ང་བཅས་ར་ཆོས་ལུགས་དད་པ་ཡོད་རུང་མེད་རུང་དབང་ལུང་ཞུ་རུང་མ་ཞུ་རུང་སྡོམ་པ་ཡོད་རུང་མེད་རུང་ཏེ་ཨ་ནི་མི་དགེ་བ་བཅུ་འདི་འབད་ད་པ་ཅིན་སྡིག་པ་མ་པ་ལས་ཕོག་པས་ཟེར། ད་བཅས་པའི་ཁ་ན་མ་ཐོ་བ་ཟེར་མི་འདི་ད་ཨ་ནི་སྡོམ་པ་དཔེར་ན་དགེ་བསྙེན་གྱི་སྡོམ་པ་ཞུ་ཆེ་བ་ཅིན་ཏེ་རྩ་བཞི་ཆང་དང་བཅས་པ་ལྔ། ཏེ་སྲོག་བཅད་པ་མ་བྱིན་པ་ལེན་པ་འདོད་པས་ལོག་པར་གཡེམ་པ་སྨོ། དེ་ལས་ག་ཅི་ལོ་ཆང་བཏུང་བ་ད་ཨ་ནི་འདི་ཚུ་འབད་བ་ཅིན་དེ་ལས་ཏེ་རྫུན་སྨྲ་བ་ཏེ་དགེ་བསྙེན་གྱི་སྡོམ་པ་ནང་ལུ་ཨ་ནི་མི་བཏུབ་པ་ཏེ། ཨ་ནི་དེ་ལས་ཏེ་ཨ་ནི་དགེ་བསྙེན་གྱི་སྡོམ་པ་ཞུ་ཚུགས་པ་ཞུ་ཡི། ང་བཅས་ར་དགེ་བསྙེན་གྱི་སྡོམ་པ་ཞུ་ཡི་ཟེར་སླབ་མི་ག་ཡི་ཏེ་ད་སྐྱབས་རྗེ་རིན་པོ་ཆེ་གི་ཞབས་ས་ལས་ནཱ་ཡང་ཞུ་ཡི། དགེ་བསྙེན་གྱི་སྡོམ་པ་ཞུ་མི་ལེ་ཤ་ཡོད་སྨོ། ད་རེས་ནངས་པ་ཡང་ང་བཅས་ར་ཏེ་ཡར་ངོ་དང་མར་ངོ་གི་དུས་བཟང་དེ་བཟུམ་སྦེ་ང་བཅས་ར་ཏེ་ཆོ་འཕྲུལ་གྱི་ཟླཝ་དང་དེ་ལས་ས་ག་ཟླ་བའི་སྐབས་ལུ་དགེ་བསྙེན་གྱི་སྡོམ་པ་ཞུ་སྟེ་སྲུང་སྡོད་མི་འདུག། ད་འདི་ཚུ་ཁག་ཆེ་ཤོས་ར་ཏེ་སྡོམ་པ་འདི་ངོ་ཤེས་དགོ་པ་ལགས། བསྲུང་བྱ་འདི་སྡོམ་པ་ཞུ་ཤེས་ཡི་ཟེར་བ་ཅིག་གིས་མི་བཏུབ་པས། བསྲུང་བྱ་འདི་ག་ཅི་སྲུང་དགོཔ་ཨིན་ན་ཟེར། ཏེ་བསྲུང་བྱ་ངོ་མ་ཤེས་པ་ཅིན་སྡོམ་པ་ཞུ་ཡི་ཟེར་སླབ་ནི་ཅིག་ར་མེན་ཏེ། ཨིན་མས། ཏེ་སྡོམ་པ་ཞུ་ཡི་ཟེར་སླབ་ནི་ཅིག་བསྲུང་བྱ་ངོ་མ་ཤེས་ཞིནམ་ལས་ཏེ་ལྟུང་བ་ཕོགཔ་ཨིན་ན་མ་ཕོགཔ་ཨིན་ན་འབད་བཏུབ་མ་བཏུབ་མ་ཤེས་པར་འདུག་མས། ད་ཨ་ནི་ཉེན་ཁ་ཡོད་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་དགེ་བསྙེན་གྱི་སྡོམ་པ་ཞུ་ནི་འདི་ལེགས་ཤོམ་མས། ཞུ་ཚར་བའི་གི་རྗེས་སུ་ལུ་དང་པ་ར་དགེ་བསྙེན་གྱི་སྡོམ་པ་ཞུ་ཚར་བ་ཅིན་བསྲུང་བྱ་ག་ཅི་དང་ག་ཅི་སྲུང་དགོ་ག་སྨོ་ཟེར་མི་ཨ་ནི་ལུ་ཏེ་གྱངས་ཁ་ལེ་ཤ་མིན་འདུག་པ། ད་ཡང་དགེ་སློང་གི་བཟུམ་ཅིག་འབད་བ་ཅིན་ཏེ་འདུལ་ཁྲིམས་253་ཟེརཝ་ད་ལུ་གནམ་མེད་ས་མེད་ཀྱི་གྱངས་ཁ་ལེ་ཤ་མས་སྨོ། ད་དེ་སེམས་ཁར་ཡང་བཞག་མི་ཚུགས། ང་བཅས་དགེ་སློང་གི་སྡོམ་པ་ཞུ་མི་ཚུ་གིས་ར་དེ་བརྩི་མི་ཚུགས་པ་ལགས། ད་ང་བཅས་ར་དགེ་བསྙེན་གྱི་སྡོམ་པ་འདི་ཏེ་ད་མ་ཞུ་མི་ག་ཡང་མིན་ནུག། མང་ཆེ་བ་ཅིག་ང་བཅས་ར་དབང་མ་ཞུ་མི་ག་ཡང་མིན་ནུག། དབང་ཞུ་བའི་སྒང་ལས་ཏེ་དང་པ་ར་དགེ་བསྙེན་གྱི་སྡོམ་པ་འདི་ཏེ་ད་བླང་དགོ་པས་ལགས། དཀོན་མཆོག་གསུམ་ལ་བདག་སྐྱབས་མཆི། སྡིག་པ་མི་དགེ་སོ་སོར་བཤགས་ཟེར། ཏེ་ད་ཨ་ནི་སྦེ་འབད་བ་ལས་དགེ་བསྙེན་གྱི་སྡོམ་པ་འདི་རང་བཞིན་གྱིས་ཞུ་ར་ཞུ་དགོ། ཏེ་དགེ་བསྙེན་གྱི་སྡོམ་པ་འདི་ཞུ་ཚར་ཞིནམ་ལས་ནི་བསྲུང་བྱ་འདི་ཏེ་ཤེས་དགོཔ་ཁག་ཆེ་ཟེར། ད་དེ་ཞོར་ཁར་སྦེ་ཏེ་ད་ཨ་ནི་ལོ་རྒྱུས་མང་སྟེ་འགྱོཝ་མས། ད་ཁོ་རའི་རྣམ་ཐར་འདི་ར་མར་བཤད་ད་གེ་སྨ་རེ། བཅས་པ་ལ་སྲོག་ལས་གཅེས་པར་བཟུང་ཡང་ཟེར། གར་བྱོན་ཡང་བཙུན་པའི་དཔེར་འདྲེན་ཟེར་མི་ཨ་ནི་མས། ད་དགེ་སློང་གི་སྡོམ་པ་འདི་བསྙེན་རྫོགས་ཀྱི་སྡོམ་པ་འདི་ཞུ་ཚར་ཞིནམ་ལས་ད་ཆོས་རྗེ་དྭགས་པོ་ལྷ་རྗེ་གིས་ཁོ་རའི་གི་བཅས་པ་ལྟུང་བ་འདི་ཚུ་ལུ་ད་བསྲུང་བྱ་འདི་ཚུ་ལུ་རང་གི་སྲོག་ལས་ཕངས་སྦེ་ཨིན་མས། ཏེ་ད་གཅེས་པར་བཟུང་སྟེ་གི་སྦེ་འབདཝ་ལས་བརྟེན་ཏེ་ཏེ་ད་ཆོས་རྗེ་དྭགས་པོ་ལྷ་རྗེ་ག་ཏེ་ར་བྱོན་རུང་དཔའ་བོ་རུང་གནམ་མེད་ས་མེད་སྡོམ་པ་ཚུལ་ཁྲིམས་གཙང་མ་མས་སྨ་རེ་ཟེར། དགེ་སློང་རྣམ་པར་དག་པ་ཨིན་པས་ཟེར། བཙུན་པའི་དཔེར་འདྲེན་མི་ཨིན་ཟེར། བཙུན་པ་ཟེར་མི་འདི་གནམ་མེད་ས་མེད་ལུས་ངག་བཙུན་པ། ཏེ་ཁ་ཕར་བཅས་པའི་གི་ལྟུང་བ་འདི་ཚུ་ག་ནི་ཡང་མ་ཕོག་པར་ཏེ་ད་བསླབ་བྱ་ག་ཨིན་པ་དེ་གི་རྒྱ་ལས་མ་འདའ་བར་ཏེ་འབད་ཚུགས་མི་འདི་ལུ་བཙུན་པ་ཟེར་སླབ་འོང་མས་སྨོ། ད་ཨ་ནི་མས། བཙུན་པའི་དཔེར་འདྲེན་ཟེར། ང་བཅས་ར་མི་འདྲ་འབད་ས་ཅིག་རུང་ཐབས་ཐོབ་གནམ་མེད་ས་མེད་མ་འབད་མི། ཨིནམ་ཨིནམ་དང་མེནམ་མེནམ། ཏེ་རུང་ཚུལ་དང་མཐུན་ཏོག་ཏོ་སྡོད་མི་བ་མི་འདི་གནམ་མེད་ས་མེད་བཙུན་ཏོག་ཏོ་ཡོད་སྨ་རེ་ཟེར་སླབ་དོ་ཡོདཔ་ཏེ་ཨིན་མས། ཨ་ནི་བཟུམ་མས། ཏེ་བྱང་ཆུབ་སེམས་དཔའི་གདམས་ངག་ཅིག་བཏབ་བྱུང་ཡང་ཞག་བདུན་ཙམ་ཏིང་ངེ་འཛིན་ལ་འབྱམས་འགྲོ། ད་བྱང་ཆུབ་སེམས་དཔའ་འདི་ཏེ་ཁོ་རའི་གི་གསང་སྟེ་སྟོན་པ་འདི་མས་ལགས། ཁོ་དགེ་སློང་གི་སྡོམ་པ་ཞུ་བའི་སྐབས་ལུ་དེ་ལས་གསང་སྟེ་སྟོན་པ་མཛད་མི་ཡིད་བདེ་བ་བྱང་ཆུབ་སེམས་དཔའ་ཟེར་གྱི་བླ་མ། ད་ཨ་ནི་གིས་དེ་ལས་ཏེ་གདམས་ངག་ཅིག་གནང་ཡི་ཟེར་མས། ཨ་ནི་གདམས་ངག་འདི་གནང་སྦེ་སྦེ་ཏེ་དྭགས་པོ་ལྷ་རྗེ་གིས་ཨ་ནི་སྒོམ་ད་ལུ་ཨ་ནི་གདམས་ངག་འདི་གིས་ཁོ་ཞག་བདུན་དེ་རེ་ཏིང་ངེ་འཛིན་ལུ་འབྱམས་འགྲོ་སྟེ་ཏིང་ངེ་འཛིན་གྱི་ངང་ལུ་བཞུགས་ད་ཞིནམ་ལས་ཏེ་ཉི་མ་དང་ཕྱི་རུ་ཟེར་མ་ཤེས་པར་ཉིནམ་བདུན་དེ་རེ་ཏེ་བཞེས་སྒོ་ཡང་ཟ་མ་དགོ་ཨ་ནི་སྦེ་འགྱོ་དོ་ཨིན་མས། ཅི་ཙམ་ཐུབ་བལྟས་པས་ཞག་13་ཙམ་ཐུབ་ཐུབ་ཟེར། ཏེ་ཨ་ནི་སྦེ་འགྱོ་སྟེ་ཝའི་ད་གདམས་ངག་འདི་ང་ཧ་ལམ་ཅིག་བྱིན་རླབས་མ་ལོག་ཅིག་འདུག། ཏེ་ག་དེམ་ཅིག་ང་གིས་ཏིང་ངེ་འཛིན་འདི་ལུ་མཉམ་པར་བཞག་པ་ཅིན་ག་དེམ་ཅིག་ཐུབ་ཚུགས་ག་ཟེར་ཏེ་བལྟཝ་ད་ལུ་ཞག་13་ཐུབ་པས་ཟེར་མས། ཞག་13་ཟེར་མི་འདི་ཏེ་ཕྱི་རུ་ཤ་ཟ་མ་ཉལ་བཞེས་སྒོ་ཟ་མ་ཟ་ཨ་ནི་སྦེ་ཏེ་བཞུགས་སུ་དོ་མས། ད་ཨ་ནི་འབདཝ་ད་ལུ་དེ་ནི་ངས་རབ་ཏུ་བྱུང་ནས་དེའི་བྱ་བ་གཉིས་ལ་མ་འབད་ན་མི་འོང་བར་དགོངས་ཏེ་ཟེར། དེ་ལས་ད་ཆོས་རྗེ་དྭགས་པོ་ལྷ་རྗེ་ཁོ་ར་གིས་ཝའི་ད་ང་རབ་ཏུ་བྱུང་ཞིནམ་ཏེ་རབ་ཏུ་བྱུང་བ་ལུ་བྱ་བ་གཉིས་གལ་མེད་ཟེར་མས་པ། ཀློག་པ་ཐོས་བསམ་པ་དང་སྤོང་བ་བསམ་གཏན་པ། ད་ཨ་ནི་ང་བཅས་ར་རབ་བྱུང་གི་བྱ་བ་འདི་དེ་ལས་ཏེ་གཞན་མིན་ནུག་པ། མནོ་བསམ་བཏང་བ་ཅིན་ཚོང་རྐྱབ་ནི་དང་དེ་ལས་ལཱ་དང་གཡོག་འབད་ནི་འདི་ང་བཅས་ར་ཏེ་དགེ་སློང་བསྙེན་པར་རྫོགས་ཚར་ཞིནམ་ལས་བསྙེན་རྫོགས་ཀྱི་བྱ་བ་འདི་གཉིས་འདི་ཨིན་ཟེར་མས། ངས་རབ་ཏུ་བྱུང་ནས་དེའི་བྱ་བ་གཉིས་ལ་མ་འབད་ན་ཟེར། རབ་ཏུ་བྱུང་བའི་བྱ་བ་གཉིས་འདི་ཏེ་ཡང་ན་ཀློག་པ་ཐོས་བསམ་ཡང་ན་སྤོང་བ་རྩོད་དམ་སྤོང་བ་བསམ་གཏན། ཀློག་པ་ཐོས་བསམ་ཟེར་བ་ཅིན་དཔེ་ཆ་ལྟ་ནི་ཨིན་མས། གཞུང་སྡེ་སྣོད་གསུམ་འདི་ཚུ་སྦྱང་ནི། དེ་ལས་སྤོང་བ་བསམ་གཏན་ཟེར་བ་ཅིན་ཏེ་ཉམས་ལེན་ཏིང་ངེ་འཛིན་འདི་ཚུ་སྒོམ་སྟེ་གི་སྦེ་ཞི་ལྷག་གི་ཏིང་ངེ་འཛིན་ཚུ་སྒོམ་དེ་ལུ་བརྩོན་ནི་འདི། ད་ཨ་ནི་གཉིས་མ་འབད་བ་ཅིན་མི་འོང་ཟེར། ང་དགེ་སློང་ཨིན་ཟེར་མགུ་ཅོག་ཅོག་སྦེ་སྡོད་པ་མི་བཏུབ། དེ་གཉིས་གང་རུང་ཅིག་འབད་དགོ་ཟེར་དགོངས་ཏེ་གི་སྦེ་དབུར་སྟོད་ཟེར་མི་ནང་ལུ་བྱོན་ཡི་ཟེར་མས། དབུར་སྟོད་དུ་བྱོན་ཟེར། དེར་དགེ་བཤེས་སྨྱུག་རུམ་པའི་སྤྱན་སྔར་བཞུགས་ནས་ལམ་རིམ་ཟླ་བ་དགུ། ད་ཨ་ནཱ་ལུ་ཏེ་ཧེ་མ་ཁོ་བཀའ་གདམས་པའི་དགེ་བཤེས་ཚུ་བསྟེན་ནུག་པ་ཏེ་སྨོ། དགེ་བཤེས་ཤ་ར་བ་ཧེ་མ་ལས་བསྟེན་ཏེ་འདུག། ཏེ་ད་རེས་ནཱ་ད་རུང་དགེ་བཤེས་སྨྱུག་རུམ་པ་ཟེར་བཀའ་གདམས་པའི་གི་དགེ་བཤེས་གཉེན་ཅིག་གི་ཏེ་ཞབས་ས་ལུ་བཞུགས་ཏེ་གི་སྦེ་ཏེ་བཀའ་གདམས་པའི་གི་ལམ་རིམ། ཏེ་བཀའ་གདམས་ཀྱི་ལམ་རིམ་ཟེར་མི་འདི་སྐྱེས་བུ་གསུམ་གྱི་ཏེ་ལམ་རིམ། སྐྱེས་བུ་ཆེ་འབྲིང་ཆུང་གསུམ་གྱི་ལམ་རིམ་འདི་ཨིན། ཇོ་བོ་རྗེ་གིས་མཛད་པའི་བྱང་ཆུབ་ལམ་གྱི་སྒྲོན་མ་ཟེར་ཡོད། ཨ་ནི་གི་ཉམས་ལེན་ལྟར་དུ་སྦེ་ཏེ་ད་རུང་བཀའ་གདམས་ནང་ལུ་གཙོ་བོ་ལམ་རིམ་འདི་ཨིན་མས་པ། ད་ཨ་ནི་འབདཝ་ད་ལུ་བཞུགས་ནས་ལམ་རིམ་ཟླ་བ་དགུའི་རིང་ལུ་ཏེ་ཉམས་ལེན་གནང་ཡི་ཟེར་མས། ད་ཉམས་ལེན་ཟླ་བ་དགུ་ཏེ་ལམ་རིམ་ལུ་ཉམས་ལེན་མཛད་དེ་གི་སྦེ་ཐུགས་ལ་འཁྲུངས་ཟེར། ད་ལམ་རིམ་གྱི་ཏེ་ད་མངོན་རྟོགས་འདི་ཚུ་རྒྱུད་ལུ་སྐྱེས། དེའི་དུས་ན་ཟེར་ད་ཨ་ནི་དགེ་བཤེས་སྨྱུག་རུམ་པའི་གི་སྤྱན་སྔར་ལུ་ཟླཝ་དགུ་བཞུགས་པའི་གི་རིང་ལམ་རིམ་གྱི་ཏེ་ཉམས་ལེན་མཛད་པའི་གི་སྐབས་ལུ་དགེ་བཤེས་རྒྱ་ཡོན་བདག་དེ་ཟེར་མས། དགེ་བཤེས་རྒྱ་ཡོན་བདག་ཟེར་མི་དེ་ད་རུང་ག་ཅི་ལོ་བཀའ་གདམས་ཀྱི་དགེ་བཤེས་གཉེན་ཅིག་མས་ལགས། རྒྱ་ཡོན་བདག་ཟེར་མི་དེ་གཏམ་བཟང་སྐད་གྲགས་ཅན་ཅིག་ཨིན། ད་དགེ་བཤེས་རྒྱ་ཡོན་བདག་དེ་སྨྱུག་རུམ་པ་དང་གཉིས་བློ་མཐུན་མཛད་ནས་གྲྭ་པ་རྣམས་ཁོང་ལ་ཞུ་རྒྱུ་ཟེར། ད་ནི་དགེ་བཤེས་རྒྱ་ཡོན་བདག་ཟེར་མི་དེ་ཁོ་སྨྱུག་རུམ་པ་དང་གཅིག་ཁར་གནམ་མེད་ས་མེད་ཐུགས་མཐུན་དྲགས་ཨིན་མས་ཟེར་མས། ད་ཨ་ནི་འབད་ནི་དེ་གིས་དགེ་བཤེས་རྒྱ་ཡོན་བདག་ཁོ་ར་འབད་སར་འོང་མི་གི་སློབ་མ་འདི་ཚུ་ཡང་ཆ་མཉམ་མར་དགེ་བཤེས་སྨྱུག་རུམ་པ་འབད་སར་བཏང་སྟེ་གི་སྦེ་ཆོས་འདི་ཚུ་སྨྱུག་རུམ་པ་ལས་ཞུ་བཅུགཔ་མས་ཟེར་མས་པ་ཏེ། ད་ཨ་ནི་འབད་ནི་དེ་གིས་ཏེ་ད་ཝའི་བླམ་འདི་གཞན་དང་མ་འདྲཝ་ཅིག་མས་ཟེར་ཆོས་རྗེ་དྭགས་པོ་ལྷ་རྗེ་ཏེ་དགེ་བཤེས་རྒྱ་ཡོན་བདག་ལུ་གནམ་མེད་ས་མེད་དད་པ་ཐུན་མོང་མ་ཡིན་པ་ཅིག་སྐྱེས་ཏེ་གི་སྦེ་ཁོང་རང་དབེན་པ་མཛད་ནས་སྒྲུབ་པ་མཛད་ཀྱིན་བཞུགས་འདུག་པ་ལ་ཐུགས་ཤིན་ཏུ་དད་ནས་མཇལ་བར་འདོད་དེ། ད་ཨ་ནི་དགེ་བཤེས་རྒྱ་ཡོན་བདག་འདི་གིས་ཁོ་ར་འབད་སར་ཆོས་ཞུ་མི་སློབ་མ་ག་དེམ་ཅིག་འོང་རུང་དགེ་བཤེས་སྨྱུག་རུམ་པ་འབད་སར་བཏང་ཨིན་མས། ཏེ་ཁོ་ར་རུང་དབེན་པ་ལུ་བཞུགས་ཏེ་གི་སྦེ་ཉམས་ལེན་སྒྲུབ་པ་རྐྱངམ་ཅིག་བཞུགས་ཏེ་ཏེ་མཛད་དེ་བཞུགས་མི་ཅིག་འདུག་ཟེར་མས། ད་ཨ་ནི་འབད་ནི་འདི་གིས་ཏེ་ཁོ་ཡང་གནམ་མེད་ས་མེད་དད་པ་སྐྱེས་ཏེ་གི་སྦེ་ཆོས་རྗེ་དྭགས་པོ་ལྷ་རྗེ་དེ་ལས་ཏེ་དགེ་བཤེས་རྒྱ་ཡོན་བདག་འདི་ཏེ་མཇལ་དགོ་པས་མནོ་སྟེ་གི་སྦེ་ཏེ་མནོ་བསམ་ཅིག་བཏང་། ད་ནམ་ཅིག་མཇལ་ཚུགས་ག་མནོ། ད་ཨ་ནི་སྦེ་སྡོད་ཅི་བར་ན་ཁོ་ལུ་བསྐོར་བ་བྱས། གསོལ་བ་ཉི་ཚེ་བཏབ་ཟེར། ལྟ་བུ་ན་བུ་དགེ་བཤེས་རྒྱ་ཡོན་བདག་བཞུགས་སའི་གི་མཚམས་ཁང་གི་སྐོར་ར་རྐྱབ། དེ་ལས་ཏེ་སྨོན་ལམ་བཏབ། མ་ད་ང་ནམ་ཅིག་གི་ཚེ་ཁྱོད་དང་ཞལ་མཇལ་ཚུགསཔ་ཅིག་ཟེར། ད་ཨ་ནི་སྦེ་སྨོན་ལམ་བཏབ། ཨ་ནི་སྦེ་སྡོདཔ་ད་ལུ་དུས་ནམ་ཅིག་གི་ཚེ་འབདཝ་ད་ལུ་དུས་ལན་གཅིག་ཁོང་གིས་མཁྱེན་ནས་ནང་དུ་བཀུག་ཟེར། ད་ཚར་གཅིག་འབདཝ་ད་ཏེ་དགེ་བཤེས་རྒྱ་ཡོན་བདག་གིས་ཏེ་ཆོས་རྗེ་དྭགས་པོ་ལྷ་རྗེ་ཁོ་ལུ་ཨ་ནི་སྦེ་ཏེ་ད་དད་པ་ཡོད། ད་རུང་མངོན་ཤེས་ཀྱིས་མཁྱེན་མཁྱེནམ་ཨིན་པས་ལགས། མངོན་ཤེས་མཁྱེན་ཞིནམ་ལས་ཏེ་ཡར་ནང་ཁོངས་ནང་ཤོག་ཟེར་ཡར་འབོ་བར་བཏང་ནུག་ཟེར་མས། དེ་ལས་ཡར་ནང་ཁོངས་ནང་ཏེ་སྐུ་མདུན་བཅར་འབདཝ་ད་ལུ་དེ་ནས་མར་ལམ་རིམ་ཆུང་དུ་བསྐྱངས་ཟེར། དེ་ལས་ཨ་ནཱ་ལས་ཏེ་ལམ་རིམ་གྱི་སྐོར་འདི་ཚུ་ཏེ་གནང་། ཏེ་ད་ང་ལམ་རིམ་ཅིག་ཐུགས་རྗེ་ཏེ་གཟིགས་གནང་ཟེར་ཞུ་ཞུཝ་ཨིན་མས། ད་ ད་ཨ་ནི་འབདཝ་ད་ལུ་ཏེ་ལམ་རིམ་ཆུང་ངུ་ལས་ཡར་སྦེ་འགོ་བཙུགས་གནང་སྟེ་གི་སྦེ་ད་ཨ་བཏུབ་བཏུབ་ཟེར་ཏེ་ཐུགས་ལ་བཏགས་ཟེར། ཏེ་དགེ་བཤེས་འཇམ་དབྱངས་ཡོན་ཏན་གྱིས་ཨ་བཏུབ། ཏེ་ད་ཁྱོད་ར་ཏེ་དེ་སྦེ་ར་ཏེ་ད་ང་ལུ་ནེམ་ཅིག་གི་དད་པ་ཡོད། ཏེ་ད་ང་གིས་ཁྱོད་ཀྱི་ད་འདོད་པ་འདི་ག་ཨིན་མི་འདི་ང་གིས་འབད་འོང་ཟེར་ཏེ་ཐུགས་ལ་བཏགས། ལོ་གསུམ་བསྟེན་ཟེར། ཏེ་ལོ་གསུམ་ཏེ་ཨ་ནི་དགེ་བཤེས་འཇམ་དབྱངས་ཡོན་ཏན་གྱི་ཞབས་ས་ལུ་བཞུགས་ཅི་ཟེར་མས། ཐུགས་ཀྱི་དགོངས་པ་ལོངས་ཟེར། ད་ཨ་ནི་ལས་དགེ་བཤེས་འཇམ་དབྱངས་ཡོན་ཏན་གྱི་ཏེ་ཐུགས་ཀྱི་ཏེ་ད་ང་བཅས་ར་སྨོ་བ་ཅིན་ཐུགས་ཀྱི་དགོངས་པ་ཡོན་ཏན་འདི་ཚུ་ཡང་ག་ཨིན་མི་འདི་དེ་ལས་ཏེ་ག་ཅི་ལོ་ཆོས་རྗེ་དྭགས་པོ་ལྷ་རྗེ་གིས་ཏེ་ཚུར་རྟོགས། དགེ་བཤེས་འཇམ་དབྱངས་ཡོན་ཏན་དེ་དབུ་རུ་སྟོད་ཀྱི་བཀའ་གདམས་པ་ཞིག་ལ་ཐུགས་ཚོད་མ་ཐོབ་པ་ཡིན་ཟེར། ད་དགེ་བཤེས་འཇམ་དབྱངས་ཡོན་ཏན་ཟེར་མི་འདི་ཡང་དབུ་རུ་སྟོད་ཀྱི་བཀའ་གདམས་པའི་དགེ་བཤེས་ལེ་ཤ་ཡོད་པའི་གི་ནང་ལས་གནམ་མེད་ས་མེད་ཀྱི་ཐུགས་ཀྱི་གཏིང་ཟབ་དྲགས། ཁོ་གི་ཕོ་ཚོད་ཟེར་མི་འདི་མ་པ་ལས་མ་ཐོབ་མི་ཅིག་ཨིན་ཟེར་མས་པ། དེ་ལྟར་བསྙེན་པར་རྫོགས་ནས་དྭགས་པོ་དང་དབུ་རུའི་བར་ལ་ལོ་འཁོར་ཙམ་ཞིག། ད་ནི་དགུང་ལོ་32ལུ་ད་མང་ཡུལ་བློ་ལྡན་ཤེས་རབ་ཀྱི་ཞབས་ལས་བསྙེན་རྫོགས་འབད་ཞིནམ་ལས་བསྙེན་པར་རྫོགས་པའི་གི་སྡོམ་པ་བཞེས་ཞིནམ་ལས་དེ་ལས་ཡང་དྭགས་པོ་དང་དབུ་རུ་ཟེར་མི་འདི་ཡུལ་སོ་སོ་ཨིན་མས། བསྙེན་པར་རྫོགས་ས་འདི་མར་དྭགས་པོ་ལུ་ཨིན་མས། ད་ནི་ཡང་དྭགས་པོ་དང་དབུ་རུ་གི་བར་ལུ་ལོ་གཅིག་དེ་ཅིག་ཏེ་ཡར་དང་མར་བྱོན། ཏེ་ད་དཔེ་ཆ་འདི་ཚུ་སྦྱང་བ་མཛད་དེ་བཞུགས་ཅི་གསུངས་མས། སྦྱངས་པ་མཛད། སྐྱེས་བུ་གསུམ་གྱི་ལམ་རིམ་པ་མ་ནོར་བ་ཐུགས་ཚོད་ཆུད་ཟེར། ཆོས་རྗེ་དྭགས་པོ་ལྷ་རྗེ་ཁོ་ར་གིས་མཛད་པའི་སྐྱེས་བུ་གསུམ་གྱི་ལམ་རིམ་ལམ་མཆོག་རིན་ཆེན་ཕྲེང་བ་ཟེར་མི་ཅིག་ཡོད་ལགས། ཏེ་དེ་ང་བཅས་ནཱ་ག་ཅི་བཀའ་བརྒྱུད་པའི་ནང་ལུ་ལམ་རིམ་ཡོད་ན་མེད་ན་དེ་ཨ་ནི་ཏེ་དྭགས་པོ་ལྷ་རྗེ་གིས་མཛད་པའི་སྐྱེས་བུ་གསུམ་གྱི་ལམ་རིམ་ལམ་མཆོག་རིན་ཆེན་ཕྲེང་བ་ཟེར་མི་དེ་ཨིན། དེ་ལུ་འགྲེལ་པ་རྒྱས་བསྡུས་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་མཛད་དེ་ཡོད། ཏེ་ང་བཅས་ད་རེས་ནངས་པ་བཤད་གྲྭ་གི་དཔེ་ཚན་འདི་ཚུ་སློབ་ཚན་འདི་ཚུ་ནང་སྦེ་ཡོད། ད་ཨ་ནི་སྐྱེས་བུ་གསུམ་གྱི་ལམ་གྱི་རིམ་པ་མ་ནོར་བ་ཐུགས་སུ་ཆུད་ཟེར། ད་སྐྱེས་བུ་གསུམ་གྱི་ལམ་གྱི་རིམ་པ་མ་ནོར་བ་ད་ཨ་ནི་སྐབས་སུ་ཐུགས་སུ་ཆུད་ཆུདཔ་ཨིན་གསུངས། དེས་གཞན་གྱིས་འདྲེན་པར་མཛད་པ་ལ་མཚུངས་པ་མེད་པར་སེང་གེའི་སྒྲ་བསྒྲགས་པ་ཡིན། ད་ཨ་ནཱ་ལས་འགོ་བཙུགས་ཁོ་ར་གིས་ཏེ་གཞན་གྱི་ལམ་སྟོན་གཞན་གྱི་དགེ་བའི་བཤེས་གཉེན་མཛད་པ་ལུ་ཏེ་མཚུངས་ཟླ་མེད་པའི་དགེ་བའི་བཤེས་གཉེན་དཔེར་ན་ལུ་སེང་གེ་གི་སྒྲ་གྲགས་དོ་བཟུམ་སྦེ་ཡར་སོ་ཡི་ཟེར་མས། ད་ཨ་ནཱ་ལས་སྦེ་དེ་ནས་ནམ་ཟླ་དཔྱིད་དུས་ཤིག་མཚམས་ཐོན་ནས་ལྕགས་རི་ལྷོ་ཕྱོགས་སུ་སྐྱོ་སངས་ལ་བྱོན་པས། ད་ཨ་ནཱ་ལས་ཁོ་ར་ཏེ་ད་སྐུ་མཚམས་ད་དེའི་སྐབས་སུ་ལུ་བཀའ་གདམས་ཀྱི་ཆོས་འདི་ཚུ་ལུ་ད་གཙོ་བོ་སྐྱེས་བུ་གསུམ་གྱི་ལམ་རིམ་གྱི་ཉམས་ལེན་འདི་ཚུ་མཛད་དེ་བཞུགས་པའི་སྐབས་ཨིན་པས། ཏེ་ཡི་དམ་འདི་འབད་བ་ཅིན་ཟངས་དཀར་ལུགས་ཀྱི་བདེ་མཆོག་འདི་ཚུ་ལུ་བསྙེན་པ་བསྐྱལ་ཏེ་གི་སྦེ་ཏེ་མཛད་པའི་གི་ལོ་རྒྱུས་ཡོད་ལགས། ད་དེ་ཚུ་ཕར་རྣམ་ཐར་རྒྱས་པའི་ནང་ལུ་མཇལ་དགོ། ད་རྒྱས་ཤིང་རྒྱས་པ་སྦེ་མཁྱེན་འདོད་ཡོད་པ་ཅིན་ཏེ་ལོག་ཤུལ་ཤུལ་ལས་ང་དུས་ཚོད་ཡོད་པ་ཅིན་ཏེ་ཆོས་རྗེ་དྭགས་པོ་ལྷ་རྗེ་ཁོ་རའི་གི་རྣམ་ཐར་རྒྱསཔ་འདི་ར་ཏེ་མར་ཚར་གཅིག་ཏེ་ད་ཆོས་རྗེ་དྭགས་པོ་ལྷ་རྗེ་ཟེར་མིན་འདུག་ལགས། ཏེ་ང་རའི་གི་རེ་བ་འབད་བ་ཅིན་ཡར་མར་པ་ལས་འགོ་བཙུགས་ཏེ་གི་སྦེ་ཏེ་ཡར་ལས་མར་རྣམ་ཐར་རྒྱསཔ་འདི་ཚུ་ད་མ་གཞི་ཚེ་རིང་བ་ཅིན་ཨིན་པ་ཅིན་ལོ་རྒྱུས་སྨ་རེ། ད་ང་བཅས་ར་ཚེ་ཟེར་མི་འདི་མི་རྟག་པ་མས་སྨོ། གནམ་མེད་ས་མེད་འཆར་གཞི་བཀྲམ་མ་བཀྲམ་མིན་འདུག་ལགས། ཏེ་སྐྱེས་པའི་ནངས་པ་ཤི་ཡི་ཟླ་ཞིག་བྱུང་། ལོང་མེད་རྒྱུད་ལ་སྐྱེ་འཆི་དིང་རི་བ་ཟེར། ཏེ་ད་ག་ཅི་ལོ། ཕ་དམ་པ་སངས་རྒྱས་ཀྱིས་ཁོ་རའི་གི་སློབ་མ་དིང་རི་ཀུན་དགའ་ལུ་གསུངས་དོ་བཟུམ་སྦེ་ཨིན་མས་སྨོ། སྐྱེས་པའི་ནངས་པ་ཤི་ཡི་ཟླ་ཞིག་བྱུང་། ལོང་མེད་རྒྱུད་ལ་སྐྱེ་འཆི་དིང་རི་བ་ཟེར། ད་ལ་ལུ་ཅིག་ནང་ལུ་ཏེ་སྐྱེས་པའི་ནངས་པ་ཤི་ཡི་ཟླ་ཞིག་བྱུང་ཟེར། ད་ཨ་ནི་སྦེ་གསུངས་ཏེ་གི་འདུག། ཏེ་ཨིན་རུང་ཡང་ཏེ་ད་མ་གཞི་ཚེ་རིང་དུས་ཚོད་རེ་ཐོབ་འབད་བ་ཅིན་ཏེ་ད་ང་བཅས་ཀྱིས་ཆོས་ཉམས་ལེན་འབད་ཏེ་དབེན་པའི་རི་ཁྲོད་འགྲིམ་ཚེ་དང་སྒྲུབ་པ་མཉམ་ཟེརཝ་ལས་མིན་ནུག། ཏེ་ད་ད་སོ་སོ་ནང་འཁོད་ལུ་བླ་མ་དགེ་བའི་བཤེས་གཉེན་བཀའ་དྲིན་ཅན་མངམ་ཅིག་གི་ཞབས་ས་ལས་ཏེ་ཆོས་ཐབས་ཐོབ། ཏེ་རོགས་ཀྱིས་འདི་ཡར་ལས་ཐབས་ཐོབ་སྦེ་ག་ཅི་ནང་མ་རང་ཞུ་མི་འདི་གིས་ཐབས་ཐོབ་སྦེ་སྡོད་ནུག་པ། ད་ཨ་ནི་སྦེ་ཨིན་ལགས། ཏེ་ད་ཨ་ཙི་རེ་ཏེ་ད་རང་གིས་ག་ཤེས་མི་འདི་ཏེ་ད་གཞན་མི་མང་ལུ་ག་ཅི་ཅིག་ག་དེམ་ཅིག་ཕན་ཐོགས་ཚུགསཔ་ཅིག་ཏེ་ད་བཏང་ནི་གི་ཏེ་ང་རའི་གི་རེ་བ་ཨིན་ལགས། ད་དེ་ཚུ་ལོ་རྒྱུས་ཕར་བཞག་ད། ད་ཨ་ནཱ་ལས་སྦེ་ཏེ་ད་ཆོས་རྗེ་དྭགས་པོ་ལྷ་རྗེ་ཏེ་ནམ་ཟླ་དཔྱིད་དུས་ཤིག་ཟེརཝ་ད་ལུ་ཏེ་དཔྱིད་དུས་ཟེར་བ་ཅིན་ད་རེས་བཟུམ་ཅིག་ཁར་ཨིན་མས། ཟླཝ་དང་པ་གཉིས་པ་གསུམ་འདི་དཔྱིད་ཟླ་གསུམ་ཟེར་སླབ་མས་སྨོ། ད་ཨ་ནེམ་ཅིག་ནང་ལས་ཕར་ཏེ་ད་ཁོ་ར་མཚམས་ལུ་བཞུགས་པ་ལས་མཚམས་ལས་ཐོན་སྦེ་སྦེ་ཏེ་ལྕགས་རིའི་ལྷོ་ཕྱོགས་སུ་སྐྱོ་སངས་ལ་བྱོན་ཟེར། ཁོ་རའི་གི་ཏེ་མཚམས་ཁང་གི་ལྕགས་རི་གི་མར་ལྷོ་ཁ་ཐུག་ལུ་དེ་ལས་ཨ་ནི་སྦེ་ང་བཅས་འབད་བ་ཅིན་ཁམས་སངས་སྦེ་བྱོན་ཡོདཔ་སྨོ། ཏེ་ཁམས་སངས་སྦེ་བྱོནམ་ད་ལུ་ཨ་ནཱ་ལུ་མི་སྤྲང་པོ་གསུམ་བློ་རྐྱབ་སྡོད་ནུག་ཟེར། ཨ་ནི་གུ་བོད་ལུ་མུ་གེ་ཅིག་ཐོན་ཏེ་སྡོད་པའི་ལོ་རྒྱུས་སྦེ་ཡོད། རྣམ་ཐར་རྒྱས་པའི་ནང་འབདཝ་ད། ད་ཨ་ནི་སྤྲང་པོ་གསུམ་ཏེ་ད་ཨ་ནི་ཁོང་གསུམ་སྤྲང་པོ་ཟེར་བ་ཅིན་ང་བཅས་འབད་བ་ཅིན་མི་སྤྱང་ཀ། མི་སྤྱང་ཀ་གསུམ། ཏེ་བོད་པ་གིས་འབད་བ་ཅིན་སྤྲང་པོ་ཟེར་སླབ་མས་ཏེ་སྨོ་ཤིག། ང་བཅས་འབྲུག་པ་གིས་འབད་བ་ཅིན་སྤྱང་ཀ་ཟེར། ད་དེ་ལས་ག་ནི་ཟ་ནི་མེད་མི་ཚུ་སླབ་མས། ཏེ་ད་ཆོས་སྐད་ནང་ལས་འབད་བ་ཅིན་སྤྲང་པོ་ཟེར། ད་ཨ་ནི་ཁོང་སྤྲང་པོ་གསུམ་འབད་མི་ཅིག་བློ་རྐྱབ་སྡོད་ནུག་ཟེར་མས། གཅིག་གིས་སླབ་མས་ཟེར་མས། ཨ་ཟེར། འོ་སྐོལ་གསུམ་འདྲ་ཡི་བསོད་ནམས་ཆུང་བ་ཡོང་ང་ཟེར། ཚོད་མ་དགོས་པ་ཟན་ཆེན་པོ་དང་། ལོ་མའི་ཚོད་མ་ཕོར་པ་རེ་བཏུང་རྒྱུ་ཡོད་ན་ཏེ་ལྟོཝ་བཀྱེས་ཁ་སྐོམ་སྡོད་པའི་ལོ་རྒྱུས་མས་པ། ཏེ་ང་བཅས་ར་ཨ་ལུ་ཅིག་སྦེ་ཏེ་དེ་ཁར་གྲྭ་ཚང་ནང་ལུ་ཏེ་གནམ་མེད་ས་མེད་ལྟོཝ་བཀྱེས་སྡོད་དོ་སྨོ། ད་རེས་ཨ་ནེམ་ཅིག་ཁར་ཝའི་ནད་མེད་ཀྱི་ཁོ་རེ་ལྟོཝ་དམརཔོ་ཅིག་འབད་དེ་གུ་ལུ་ཕག་ཤ་བསིལ་སྐམ་གྱི་སྤགས་ཅིག་བཀལ་ཟ་ནི་ཡོད་རུང་བཏུབ་པས་ཟེར་མནོ་བསམ་བཏང་ནི་ཡོད་པ། ལོ་རྒྱུས་ཡང་ཨ་ནི་སྦེ་སླབ་ནི་ཡོད་པ། ད་ཨ་ནི་ཁོང་སྤྱང་ཀ་གསུམ་ཡང་དེ་ལས་ཏེ་ལྟོ་བཀྱེས། ད་ཨ་ནི་སྦེ་སྡོདཔ་ད་ཏེ་གཅིག་གིས་སླབ་མས་ཟེར་མས། མ་ང་བཅས་གསུམ་གྱི་སྲོག་འདི་ཆུང་མི་ཆུང་ཟེར། ད་རེས་ཨ་ནེམ་ཅིག་ཁར་ཏེ་རང་གི་ཕར་ལ་ཁ་སྦེ་རོགས་འབད་ས་འཚོལ་བར་འགྱོ་མ་དགོ་པར་གཟན་ཆེན་པོ་ཟེར་ཨ་ཁ་ཉལ་ཉལཝ་ཏེ་པགས་རེ་དང་དེ་ལས་དེ་དང་གཅིག་ཁར་ཟ་ནི་གི་ལོ་མའི་གི་ཚོདམ་ཕོརཔ་ཚོདམ་ཡང་ཏེ་ད་རུང་ཤ་དང་དེ་ཚུ་གི་ལོ་རྒྱུས་མེན་མས། ཏེ་ལོ་མའི་ཚོདམ་ཕོརཔ་གང་ག་ར་འཐུང་ནི་ཡོད་པ་ཅིན་ཟེར་སླབ་མས་ཟེར་མས། དེ་ལས་ཏེ་དེ་ལས་སྤྱང་ཀ་ཕུད་གཅིག་གིས་སླབ་མས་ཟེར། ཨེ་ཁྱོད་མི་ཅོག་ཅོག་མས་ཟེར། ཅིག་ན་རེ་ཟེར། ཏེ་ཕོ་རྒྱས་ཟེར་མི་འདི་ཏེ་སྨོན་ལམ་མ་བཏབ་པ་ཅིན་བཏབ་ནི་མེད་ཟེར། བཏབ་པ་ཅིན་ཏེ་དེ་བ་སྦོམ་སྦེ་བཏབ་དགོ་ཟེར། ཅིག་ན་རེ་མི་ཡིད་སྨོན་བྱས་ན་དེ་འདྲ་སྨོན་ལམ་བཏབ་མནོ་བསམ་བཏང་པ་ཅིན་དེ་བཟུམ་ཅིག་གིས་ག་ཏེ་བཏུབ་ཟེར་མས། དེ་བ་འདི་ཏེ་མངའ་བདག་རྩེ་ལྡེ་ལ་ཟེར་ཏེ་ཡ་བོད་ལ་སྔར་བྱོན་མི་ཆོས་རྒྱལ་མེས་དབོན་རྣམ་གསུམ་བཟུམ་གྱི་ད་ཨ་ནི་བཟུམ་སྦེ་རྒྱལ་སྲིད་ལུ་དབང་ཚུགས་པའི་གི་མནོ་བསམ་བཏང་དགོ་ཟེར། གཅིག་ཨ་ནི་སྦེ་སླབ་མས་ལགས། ཏེ་གཅིག་གིས་སླབ་མས་ལགས། ད་དེ་ཚུ་འདི་ཏེ་མངའ་བདག་རྩེ་ལྡེ་འབད་ས་ཅིག་རུང་ཏེ་འཆི་བ་མི་རྟག་པ་ཟེར་མི་འདི་འོང་མི་འོང་ལས་ང་བཅས་ར་ག་གིས་གོ་མི་ཐོབ་པས་ཟེར། ད་སྨོན་ལམ་མ་བཏབ་མ་ཤེས། ཏེ་མནོ་བསམ་བཏང་ར་བཏང་འབད་ནི་གི་རེ་བ་ཅིག་ཡོད་པ་ཅིན་ཏེ་རྗེ་བཙུན་མི་ལ་རས་པ་བཟུམ་ཅིག་འབད་ཚུགས་ནི་གི་ཁོང་བཟུམ་ཅིག་འོང་བཅུག་ཟེར་སྨོན་ལམ་འདི་ཨ་ནི་སྦེ་བཏབ་དགོ་ནི་མས་ཟེར་མས། ཏེ་ག་དེ་སྦེ་ཏེ་རྗེ་བཙུན་མི་ལ་རས་པ་ཟེར་ད་སླབ་མས་ཆ་རོགས་ཟེར། ཏེ་རྗེ་བཙུན་མི་ལ་རས་པ་བཟུམ་ཅིག་གི་ཏེ་ལུས་ལུ་ཐོབ་པ་ཅིན་ཏེ་གཟུགས་ཁ་ལུ་གོ་ལ་གྱོན་མི་དགོ་པས་ཟེར། རྒྱགས་སྐལ་འཚོ་བ་འདི་ཚུ་རུང་མཁའ་འགྲོ་མ་འདི་ཚུ་གིས་བསྐྱལ་ད་པས་ཟེར། ཕར་དང་ཚུར་འགྱོཝ་ད་ནམ་མཁའ་ལས་ཕར་འཕུར་ཏེ་ཡར་འགྱོ་ཡི་ཟེར། ད་ཨ་ནི་བཟུམ་ལུ་སྨོན་ལམ་བཏབ་དགོ་པས། ཏེ་གཞན་འདི་ཏེ་ག་ཅི་འབད་ནི་ཏེ་ཟེར། མངའ་བདག་རྩེ་ལྡེ་འབད་རུང་ཏེ་འཆི་བ་མི་རྟག་པ་དང་ཕྱད་པའི་སྒོ་ལས་སྙིང་པོ་ག་ནི་ཡང་མིན་ནུག། ཆ་མཉམ་ར་རྒྱབ་ཁར་བཀོ་བཞག་སྦེ་འགྱོ་དགོ་པས་ཟེར། ད་རྗེ་བཙུན་མི་ལ་བཟུམ་གྱི་ལུས་ཅིག་ལུ་སྐྱེས་ཆི་བ་ཅིན་གཟུགས་ཁར་གོ་ལ་ཟེར་གྱོན་མི་དགོ་པས། འཚོ་བ་རུང་མཁའ་འགྲོ་མ་འདི་ཚུ་གི་ཞབས་ཏོག་གིས་ཏེ་གསོལ་ཚོགས་འདི་ཚུ་དེ་སྦེ་དྲངས་ད་པས། ཕར་ཚུར་འགྱོཝ་ད་ང་བཅས་བཟུམ་སྦེ་ལ་བརྒལ་ལུང་ཕུག་འུ་སྡུག་མི་དགོ་པས། ག་བྱོན་དགོ་མནོ་ས་རུང་ནམ་མཁའ་ལས་ཕར་འཕུར་བྱོན་ནི་ཟེར། སྐྱེ་ཤི་འཇིགས་པ་མེད་པ་དེ་ཡིན་ན་ཟེར། ད་རྗེ་བཙུན་མི་ལ་བཟུམ་ཅིག་འབད་བ་ཅིན་སྐྱེ་རུང་ཤི་རུང་འཇིགས་པ་ག་ནི་ཡང་མིན་ནུག་ཟེར། འཆི་བ་མི་རྟག་པ་འོང་རུང་ཏེ་ད་ང་བཅས་རྗེ་བཙུན་མི་ལ་ཁོ་ར་གིས་ར་གསུངས་དོ་བཟུམ་སྦེ་འཆི་བ་འཆི་བ་ཞེས་བྱ་བ། རྣལ་འབྱོར་སངས་ཆུང་བྱ་བ་ཡིན་ཟེར་སྨོ། ཏེ་རྗེ་བཙུན་མི་ལ་ཁོ་ར་གིས་གསུངས་ཏེ་ཡོདཔ་ཏེ། མི་མེད་ལུང་པའི་བྲག་ཕུག་ན། ག་ཅི་ལོ། ང་འཆི་བས་འཇིགས་ནས་རི་ལ་ཕྱིན། ནམ་འཆི་ཆ་མེད་སྒོམ་སྒོམ་ནས། འཆི་མེད་གཉུག་མའི་བཙན་ས་ཟིན། ད་འཆི་ཡི་འཇིགས་པ་བོར་ཏེ་ཐལ། ཧེ་མ་ཁོ་ཏེ་ལས་རྒྱུ་འབྲས་ལུ་མནོ་བསམ་བཏང་འཆི་བ་མི་རྟག་པ་འདི་ལུ་འདྲོག་སྟེ་གི་སྦེ་ཏེ་དབེན་པའི་རི་ཁྲོད་ལུ་སོང་། ཏེ་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་གི་ཞབས་ས་ལས་གདམས་ངག་མཁའ་འགྲོ་སྙན་བརྒྱུད་ཀྱི་གདམས་ངག་འདི་ཚུ་ཞུ། ཝའི་ད་འབདན་ད་ཤི་འགྱོ་བ་ཅིན་ང་འགྱོ་སའི་དམྱལ་བ་མ་གཏོགས་མེད་སྨ་རེ་ཟེར་ཏེ་ང་འཆི་བས་འཇིགས་ནས་རི་ལ་ཕྱིན་ཟེར་མས་པ་ཏེ། ཏེ་ད་ཨིན་མས། ཏེ་ཏེ་ཡ་ཏེ་དབེན་པའི་རི་ཁྲོད་འགྲིམ། མཁའ་འགྲོ་སྙན་བརྒྱུད་ཀྱི་གདམས་ངག་འདི་ཚུ་ཕྱག་རྒྱ་ཆེན་པོ་འདི་ཚུ་སྒོམ་ད་ལུ་ཏེ་འཆི་མེད་གཉུག་མའི་བཙན་ས་ཟིན་ཅི་ཟེར། ད་ཤི་རུང་ཁོ་ལུ་འཇིགས་པ་མེད་ཟེར། ད་ཨ་ནེམ་ཅིག་མས། ང་བཅས་ར་ཆོས་འབད་མི་ཟེར་བ་ཅིན་ཆོས་འབད་མི་ཟེར་མི་གི་ཆོས་པའི་གི་ད་ཚད་བཟུང་ས་འདི་ད་འཆི་བ་ལུ་འཇིགས་པ་མེད་པ་ཅིག་ཏེ་དགོ་ནི་འདི་མས་པ། ང་བཅས་ར་རབ་འཆི་ཁར་བྲོད་པ། འབྲིང་མི་འཚེར་བ། ཐ་མ་ཡང་འགྱོད་པ་མེད་པ་ཟེར། ད་བཀའ་བརྒྱུད་གོང་མ་འདི་ཚུ་གི་ཏེ་ད་གསུང་བྱིན་རླབས་ཅིག་ནང་ཨ་ནི་འདི་ཚུ་གནམ་མེད་ས་མེད་གདམས་ངག་གི་སྙིང་པོ་ཏེ་གཅིག་ཏུ་བསྡུས་བསྡུས་པའི་གསུང་ཨིན་མས་པ་ལགས། ང་བཅས་ར་ཆོས་འབད་མི་ཅིག་ཨིན་ཟེར་བ་ཅིན་ཏེ་ད་ཨ་ནེམ་ཅིག་དགོ་ཟེར། ཏེ་ཤི་རནམ་ད་ལུ་ཏེ་ད་རབ་འཆི་ཁར་བྲོད་པ་ཅིག། འཆི་བ་འཆི་བ་ཞེས་བྱ་བ། རྣལ་འབྱོར་སངས་ཆུང་བྱ་བ་ཡིན། འབྲིང་ཏེ་ད་མི་འཚེར་བ། ད་ང་ཤི་རུང་ཁྱད་ད་ལྟོ་ཤི་རུང་ཡང་ད་འབདན་ཁྱད་མེད་སྨ་རེ་ཟེར། ཐ་མ་ཡང་འགྱོད་པ་མེད་པ་ཅིག། རང་གིས་འབད་ཚུགས་འབད། སྡོམ་པ་འབད་རུང་སྲུང་ཚུགས་ཅིག་རྩ་འགེངས་སྲུང་ཡི། ཉམས་ལེན་འབད་རུང་རྩ་འགེངས་འབད་ཡི། དེ་ལས་ཆོས་སློབ་སྦྱོང་འབད་རུང་ང་ར་དང་བསྟུན་བསྟུན་ཅིག་འབད་ཡི། བསྟན་པ་དང་སེམས་ཅན་གྱི་དོན་ང་ར་གིས་འབད་ཚུགས་ཅིག་འབད་ཡི་ཟེར། ཏེ་འགྱོད་པ་མེད་པ་ཅིག་ཏེ་འབད་ཚུགས་པ་ཅིན་ཏེ་ང་བཅས་ར་ཆོས་པ་གི་ད་ང་བཅས་ར་གི་ཚད་བཟུང་ས་ད་ཨ་ནེམ་ཅིག་མས། གོ་ས་ག་དེམ་ཅིག་ཐོབ་ཅི་ག་སྨོ། སྡེ་ག་དེམ་ཅིག་ཡོད་ག། དེ་ལས་ཏེ་ལྷ་ཁང་ག་དེམ་ཅིག་བཞེངས་ཅི་ག། ད་ཨ་ནི་བཟུམ་མེན་པར་ཞིནམ་ད་ད་ཨ་ནེམ་ཅིག་དགོ་པའི་ལོ་རྒྱུས་མས་ལགས། ད་སྐྱེ་ཤི་འཇིགས་པ་མེད་པ་དེ་ཡིན་ན་དགའ་མོད་ཟེར་མས། ཟེར་ཤུགས་རིང་ནར་མ་འདུག་ཟེར་ཏེ་མིག་ཆུ་ཐོན་སྦེ་སྦེ་ཏེ་ཅིག་ཨ་ནི་སྦེ་སླབ་མས་ཟེར་མས། ཏེ་སྤྲང་པོ་གསུམ་གྱི་ནང་ལས་མནོ་བསམ་བཏང་ཐངས་མ་འདྲཝ་ཏེ་སྨོ། ང་བཅས་ར་ཏེ་ང་བཅས་ར་མི་མནོ་རིགས་མི་གཅིག་བྱ་འཕུར་རིགས་མི་གཅིག་ཟེར་མི་འདི་ཨ་ནི་མས། ང་བཅས་ར་མི་ག་ར་འབད་ས་ཅིག་རུང་མནོ་རིགས་མི་གཅིག་ཕར་ནང་ལུ་ཕམ་གཅིག་གི་བུ་གཞི་འབད་རུང་ཡང་མནོ་བསམ་བཏང་ཐངས་མི་འདྲ་བ་ཏེ་སྨོ་ཤིག། ད་མཆི་མ་ཙིག་ཙིག་འདུག་ཟེར་མས་པ་ཏེ། དེ་ལས་དེ་ནས་སྔར་ནས་དད་པའི་མཁའ་ལ་ལྷག་པར་དྲུང་དུ་འགྲོ། ཧེ་མ་ལས་རྗེ་བཙུན་མི་ལ་གི་མཚན་གོ། ཏེ་ཁོ་རའི་གི་ཡང་ཏེ་ད་ཨ་ནི་སློབ་དཔོན་ཅིག་ཨ་ནི་སྡོམ་པ་ཞུ་བའི་སྐབས་ཀྱི་གསང་སྟེ་སྟོན་པ་དེ་ཏེ་རྗེ་བཙུན་མི་ལ་གི་ཡང་སློབ་ཨིན་མས་པ། ཏེ་དེའི་སྐབས་ལུ་ཡིད་བདེ་བ་བྱང་ཆུབ་སེམས་དཔའ་ཟེར་མི་དེ་ཏེ་རྗེ་བཙུན་མི་ལ་གི་ཡང་སློབ་སྦེ། ད་ཨ་ནི་གི་སྐབས་ལུ་ལོ་རྒྱུས་འདི་ཚུ་གོ། དེ་སྐབས་ལུ་རྗེ་བཙུན་མི་ལ་གནམ་མེད་ས་མེད་བོད་ལུ་སྐད་གྲགས་ཡོད་པའི་སྐབས་ཨིན་མས་པ་ལགས། ད་ཨ་ནི་སྦེ་ཏེ་གནམ་མེད་ས་མེད་ཀྱི་ཏེ་ཧེ་མ་ལས་དད་པ་ཡོད་པའི་ཁར་ད་ཨ་ནི་སྤྲང་པོ་འདི་གིས་ཨ་ནི་སླབ་པའི་སྒང་ལས་གནམ་མེད་ས་མེད་དད་པ་ལྷག་པར་དུ་སྐྱེས་ཏེ་གི་སྦེ་ཏེ་ད་ལྟོ་ར་ང་ཏེ་རྗེ་བཙུན་མི་ལ་མཇལ་ཚུགས་པ་ཅིན་ཟེར་འདོད་པ་སྐྱེས་ཏེ་གི་སྦེ་དེ་ལས་སྤྲང་པོ་འདི་ཚུ་ཡང་ཡར་འབོ། ཁོ་རའི་མཚམས་ཁང་ནང་ད་ཁྱེད་ལྟོཝ་བཀྱེས། ད་ནི་ནཱ་འདུག་མི་དགོ་པས་ཟེར། སྤྲང་པོ་ལ་སྟོན་མོ་བྱིན་ཟེར་ཏེ་བཞེས་སྒོ་མ་བཏུབ་བཏུབ་སྦེ་འདི་སྦེ་གསོལ་རས་གནང་། དེ་ལས་ཏེ་ཁོ་རའི་གི་ད་ཧེ་མ་དཔེ་ཆ་ལྟ་མི་གི་རྒྱ་ཡོན་བདག་ལོ་དགེ་བཤེས་སྙུག་རུམ་པ་ལོ་ཚུ་ཡོདཔ་སྨོ། ད་ཨ་ནི་འདི་ཚུ་ལས་ཏེ་ད་དགོངས་སྐོར་ཞུ། ཏེ་ད་ང་ཨ་ནི་སྦེ་ཏེ་ཅིག་རྗེ་བཙུན་མི་ལ་གི་ཞབས་ས་ཅིག་འགྱོ་ནི་སྦེ་ཨིན་ཟེར། ཏེ་བླམ་འདི་ཚུ་ལུ་དགོངས་སྐོར་ཞུ་སྦེ་སྦེ་ད་ཨ་ནི་གི་ཚེ་ཕྱི་རུ་ནུབ་མོ་ཏེ་ད་ཏེ་རྗེ་བཙུན་མི་ལ་མཇལ་བར་འགྱོ་ནི་སྦེ་ཕྱི་རུ་ཏེ་དཀོན་མཆོག་ལུ་གསོལ་བ་བཏབ། མཆོད་པ་ཕུལ། སྨོན་ལམ་བཏབ། གསོལ་བ་བཏབ་ད་ལུ་ཏེ་ཕྱི་རུ་གནས་གཟིམ་ད་ལུ་ཏེ་ད་ཆོས་རྗེ་དྭགས་པོ་ལྷ་རྗེ་གི་རྨི་ལམ་ནང་ལུ་ཏེ་རྨི་ལམ་མནལ་ལམ་ག་དེ་སྦེ་གཟིགས་ཅི་ཟེར་བ་ཅིན་ར་དུང་རིང་མོ་ཞིག་བུས་པས་ཟེར་མས་པ་ཏེ། ར་དུང་ཟེར་བ་ཅིན་ང་བཅས་ད་རེས་ནངས་པ་ཕུ་མི་དུང་འདི་ཨ་ནི་ལུ་ར་དུང་ཟེར་སླབ་མས། ད་ཨ་ནི་ཏེ་ར་གི་དུང་རིངམོ་ཅིག་འདུག་ཟེར་མས། ཨ་ནི་ཕུཝ་ད་ལུ་སྐད་འཛམ་བུ་གླིང་ཐམས་ཅད་དུ་ཐོས་པ་ཞིག་འདུག། ད་ཨ་ནི་དུང་འདི་ཕུཝ་ད་ལུ་ཨ་ནི་དུང་འདི་གི་སྐད་འདི་གིས་ཏེ་འཛམ་བུ་གླིང་ལུ་ཏེ་ཁྱབ་སྟེ་འགྱོ་མི་ཅིག་ཏེ་དེ་སྦེ་འདུག་ཟེར་མས། དེང་སང་དབུས་གཙང་ན་དུང་འདི་ལས་སྐད་ཆེ་བ་མེད་ཟེར། ཨ་ནི་དེང་སང་ད་རེས་ནངས་པ་དབུས་གཙང་ནང་ལུ་ཏེ་དུང་ཨ་ནི་ལས་ཏེ་སྐད་ཆེ་བ་མེད་ཟེར་མི་ཅིག་ཏེ་ཨ་ནེམ་ཅིག་ཨ་ནེམ་ཅིག་མཐོང་ཅི་ཟེར་མས། ཡང་ནམ་མཁའ་གཏད་མེད་ལ་རྔ་བོ་ཆེ་བཏགས་ནས་བརྡུངས་པས་ཟེར། ད་རུང་ཡང་ནམ་མཁའ་ལུ་ཡང་ཏེ་ད་གཏད་ནི་ག་ནི་མེད་པའི་གི་ད་ཨ་ནི་གུ་རྔ་བཏགས་ཏེ་གི་སྦེ་རྔ་འདི་བརྡུངམ་ད་ལུ་ཏེ་རྔ་འདི་ལས་གནམ་མེད་ས་མེད་སྐད་ཐོན་ཡི་ཟེར་མས། སྒྲ་ཆེན་པོ་བྱུང་། དེ་ལ་རི་དྭགས་མང་པོ། ད་ཨ་ནི་རྔ་འདི་ལུ་ཏེ་དེ་ལས་ཨ་ནི་རྔ་འདི་བརྡུང་མི་ག་ལས་དེ་ལས་རི་དྭགས་ལེ་ཤ་རྔ་ཡི་གི་སྒྲ་ལུ་ཉན་ཏེ་གི་སྦེ་ཏེ་འདུག་ཟེར་མས། མི་མང་པོ་དཔག་ཏུ་མེད། ཏེ་མི་ལེ་ཤ་ཅིག་དེ་ནང་ལུ་ཏེ་རྔ་འདི་བརྡུང་མི་ག་ལས་དེ་ནང་ལུ་ཏེ་ད་འདུས་ཏེ་འོངམ་ད་ལུ་ཏེ་དེ་ལས་མོན་མོ་སྟག་པོ་ཆེ། མོན་མོ་ཟེར་བ་ཅིན་དང་ཕུ་ང་བཅས་ནཱ་གི་ཡུལ། ད་རེས་ནངས་པ་འབད་བ་ཅིན་ད་ཕར་མོན་རྟ་དབང་ཟེར་ཨ་རུ་ན་ཅལ་གྱི་ཁ་ཐུག་ལུ་སླབ་མས་པ། དང་ཕུ་ང་བཅས་ནཱ་ལས་མར་གྱི་ཡུལ་ཆ་མཉམ་ར་མོན་པ་ཟེར་སླབ་མས་པ་ཏེ་སྨོ་ཤིག། ད་ཨ་ནི་ང་བཅས་ནཱ་མོན་པའི་གི་བུམོ་བཟུམ་ཅིག་གི་བཟོ་ལྟ་ཨ་ནེམ་ཅིག་གིས་དེ་ལས་མནལ་ལམ་ནང་ལུ་མི་འདི་རྣམས་ལ་རྔ་འདི་བརྡུང་ཟེར། ཨ་ནི་བུམོ་འདི་གིས་སླབ་མས་ཟེར་མས། ཨ་ནི་མི་འདི་ཚུ་ལུ་རྔ་འདི་བརྡུང་ཟེར། རི་དྭགས་འདི་ཚུ་ལུ་ཨ་ནི་བྱིན་ཤིག་ཟེར། ཏེ་ཨོམ་ཐོད་པའི་གི་ཕོརཔ་ད་ང་བཅས་འབད་བ་ཅིན་ཀ་པཱ་ལ་ད་ཨ་ནི་གིས་གང་འབད་མི་ཅིག་ཏེ་ཆོས་རྗེ་དྭགས་པོ་ལྷ་རྗེ་ལུ་གནང་དེས་ཟེར་མས། གནངམ་ད་ལུ་ཏེ་ཝའི་ཏེ་ཆོས་རྗེ་གིས་གསུངས་གསུངསམ་མས། བུམོ་འདི་ལུ་ཝའི་ཏེ་ཨོམ་ནང་ཕོརཔ་གང་གིས་མིན་ནུག། དེ་གིས་རི་དྭགས་མ་ཧེ་མཛོ་ལུ་ཏེ་ག་དེ་སྦེ་ལང་ནི་སྨོ་ཟེརཝ་ད་ལུ་ཨ་མེན། ཨོམ་འདི་ཁྱོད་ར་འཐུང་ཤིག་ཟེར། ཁྱོད་ར་འཐུང་ཤིག། རི་དྭགས་དེ་རྐྱངམ་གཅིག་གིས་མི་དོ། འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ལུ་དེ་གིས་ཁྱབ་འོང་ཟེར། ད་རྩ་བ་ར་དང་པ་ར་རང་དོན་དུ་རྟོགས་པ་མངོན་དུ་གྱུར་དགོ་ཟེར་མས། རང་ཉམས་ལེན་འབད་དེ་སྨོ། དེ་ལས་འབད་ཏེ་ཕར་འགྲོ་དོན་འབྱུང་དགོ་ཟེར་ལོ་རྒྱུས་མས་པ། ད་ཨ་ནི་སྦེ་གསུངམ་མས་ཟེར་མས། ད་ཨ་ནི་སྦེ་གསུངས་སྦེ་སྦེ་དེ་ལས་ཏེ་ང་ནི་ཉི་མ་ནུབ་ཕྱོགས་སུ་འགྲོ་ཟེར་བ་རྨིས་ཟེར། དེ་ལས་ང་ད་ནཱ་མི་སྡོད། ཉི་མ་ནུབ་ཕྱོགས་སུ་འགྲོ་ཟེར་ལོ། ཏེ་ད་ང་བཅས་ར་ཕར་ནུབ་ཕྱོགས་ཨོ་རྒྱན་གྱི་ཡུལ་ལས་ཚུར་ཏེ་འོང་མི་གི་མཁའ་འགྲོ་མའི་གི་ལུང་བསྟན་ཨིན་མི་གི་བརྡ་མས་པ། ནུབ་ཕྱོགས་ཨོ་རྒྱན་གྱི་ཡུལ་ཟེར་མི་འདི་ཏེ་མ་པ་ང་བཅས་ར་དང་ཕུ་འབད་ས་ཏེ་ད་གནམ་མེད་ས་མེད་ཀྱི་ཐག་རིངམོ་སྦེ་ཏེ་ས་ཐག་ག་ར་རྐངམ་གིས་འགྱོ་དགོ་ནི་འདི་ད་རེས་ནངས་པ་འབད་བ་ཅིན་ཐག་ཡང་མི་རིང་མས། ཏེ་པ་ཀི་སི་ཐན་ལུ་ཨིན་མས་པ་ལགས། པ་ཀི་སི་ཐན་ཨ་ནི་ས་ཝཊ་ཝེ་ལི་ལོ་ཨ་ནི་འདི་ཚུ་ནང་ལས་ཨིན་མས་པ། ཟ་ཧོར་ལོ་ཟེར་མི་འདི་ཚུ་ཏེ་ད་ད་རེས་ནངས་པ་པ་ཀི་སི་ཐན་ལུ་ལ་ཧོར་ཟེར་སླབ་མས་པ། ཨ་ནི་ཚུ་ནང་པ་ནུབ་ཕྱོགས་ཨོ་རྒྱན་གྱི་ཡུལ་ཨིན་པས། ཏེ་རྣམ་ཐར་འདི་ཚུ་ནང་ཨ་ནི་སྦེ་འདུག། ལྷག་པར་དུ་ཨ་མདོ་དགེ་འདུན་ཆོས་འཕེལ་གྱིས་མཛད་པའི་གི་ཏེ་རྒྱལ་ཁམས་རིག་པས་བསྐོར་བའི་གཏམ་རྒྱུད་གསེར་གྱི་ཐང་མ་ཟེར་མི་ནང་ལུ་ཨ་ནི་སྦེ་ཡོད་ལགས། ད་གང་ལྟར་ཡང་བླ་མ་རྣམས་ཀྱིས་ཟངས་ངེད་ཀྱིས་བརྡུངས་པས་ཟངས་སྐད་མི་ཡི་མདུན་ཞིག་འོང་འདུག་གསུངས། ད་ཨ་ནི་ཁོ་རའི་གི་ཏེ་ད་ལུང་བསྟན་མས་པ་ལགས། མ་འོངས་པ་ནང་ལུ་ཏེ་ཆོས་རྗེ་དྭགས་པོ་ལྷ་རྗེ་ཟེར་དགེ་སློང་འཛམ་གླིང་གྲགས་པ་ཟེར་གནམ་མེད་ས་མེད་ཀྱི་ང་བཅས་ར་བཀའ་བརྒྱུད་ཀྱི་བསྟན་པ་འདི་ཏེ་ད་ཆོས་རྗེ་དྭགས་པོ་ལྷ་རྗེ་ལས་བརྟེན་ཏེ་གི་སྦེ་དར་ཏེ་འོང་མི། ཨ་ནི་འབདཝ་ད་བླ་མ་རྣམས་ཀྱིས་ཟངས་ངེད་ཀྱིས་བརྡུངས་པས་ཟངས་སྐད་མི་ཡི་མདུན་ཞིག་འོང་འདུག་ཟེར་ལ་ལུ་ཏེ་གཏམ་སྙན་གྲགས་འདི་ཚུ་ལྷ་དང་བཅས་པའི་འཇིག་རྟེན་ནང་ལུ་ཏེ་ད་གཞན་གྱིས་སྒྲོག་པའི་གི་རྟགས་ཨིན་པས་ཟེར། དགོངས་དོན་བྱ་བ། ད་དགོངས་དོན་ཟེར་མི་འདི་ཏེ་ཁོ་རའི་གི་ཆ་རོགས་ཡུལ་གཅིག་འབད་མི་ཅིག་ཡོད་ཟེར་མས། ད་ཨ་ནི་ཆ་རོགས་སྦེ་འཁྱིད་སྦེ་སྦེ་དེ་ལས་ཏེ་ལ་སྟོད་ཀྱི་ཕྱོགས་སུ་ལུ་ཟེར་ཏེ་རྗེ་བཙུན་མི་ལ་བཞུགས་ས་འདི་སྟོད་མངའ་རིས་ཀྱི་ཕྱོགས་སུ་འབད་ནི་འདི་གིས་ཨིན་མས། ད་ཨ་ནི་ལ་སྟོད་ཀྱི་ཕྱོགས་སུ་ལུ་ཏེ་རྗེ་བཙུན་མི་ལ་མཇལ་བར་བྱོནམ་ད་ལུ་སང་སླེབས་ཟེར་བ་ཕྱི་ལ་ཐུག་པ་ཞིག་བྱུང་ཟེར། ད་ནངས་པ་ཡར་རྗེ་བཙུན་མི་ལ་གི་སྐུ་མདུན་ལྷོད་ནི་ཟེར་ད་རིས་གནམ་མེད་ས་མེད་ན་སྟེ་གི་སྦེ་དུས་ཤི་ཚར་ཚར་སྦེ་ཟེར་མས། ད་ནཱ་ལུ་གནམ་མེད་ས་མེད་ལེ་ཤ་ཡོད་ལགས། རྗེ་བཙུན་མི་ལ་ཏེ་ད་ཆོས་རྗེ་དྭགས་པོ་ལྷ་རྗེ་ཡར་མ་བྱོན་མི་ཟླཝ་གཅིག་གི་ཧེ་མ་ལས་དེ་ལས་ཏེ་རྗེ་བཙུན་མི་ལ་གིས་ཏེ་ད་ཁོ་འོངམ་བྱོན་གཟིགས་ཏེ་ད་ལུང་བསྟན་འདི་ཚུ་གསུངས། ཏེ་ལེ་ཤ་འབད་ནི་ཡོད་ལགས། ད་དེ་ཚུ་བཞག་ད་གི་ཏེ་སང་སླེབས་ཟེར་བ་ཕྱི་ལ་ཐུག་པ་ཞིག་བྱུང་། དགོངས་དོན་ལམ་དུ་ལུས། ཏེ་ཁོ་ཆ་རོགས་འདི་ཡུལ་ཕྱོགས་ལས་འབད་མ་ཚུགས་པར་ལམ་ཁར་ལུས་སོ་ནུག། ད་ཨ་ནི་སྦེ་འབད་སྤྲོ་བདེ་བཀྲ་ཤིས་སྒང་དུ་མཇལ་ཟེར། ད་ཏེ་ཡར་རྗེ་བཙུན་མི་ལ་དང་མཇལ་ས་འདི་ཏེ་ སྤྲོ་བདེ་བཀྲ་ཤིས་སྒང་ཟེར་མི་རྗེ་བཙུན་མི་ལ་ཨ་ནཱ་བཞུགསཔ་ད་ལུ་ད་ཨ་ནཱ་སྦེ་མཇལ་མཇལཝ་ཨིན་ཟེར་མས་པ། ད་ཨ་ནཱ་ལུ་ཏེ་ཡར་རྗེ་བཙུན་མི་ལ་གི་སྐུ་མདུན་མཇལ་བའི་སྐབས་དུ་ལུ་ཏེ་དེ་ལས་གནམ་མེད་ས་མེད་ཏེ་རྗེ་བཙུན་མི་ལ་གིས་ངེ་གི་བུ་དབུས་པ་སྟོན་པ་འོང་དོ་ཟེར། ཏེ་ད་ངེ་གི་བསྟན་པ་ལུ་ཏེ་ད་ཕ་གི་ཁར་བུ་སྐྱེས། སངས་རྒྱས་ཀྱི་བསྟན་པ་ལུ་བྱ་བ་བྱེད་ཟེར་ཏེ་ལུང་བསྟན་འདི་ཚུ་གནང་སྟེ་གི་སྦེ་གནམ་མེད་ས་མེད་རྗེ་བཙུན་ཐུགས་མཉེས་ཨ་ནི་སྦེ་འབད་ནི་ཡོདཔ་ལགས། ད་ཨ་ནི་འདི་ཚུ་ཁོ་ར་ཕར་རྣམ་ཐར་རྒྱས་པའི་ནང་ལུ་ཐོན་དགོ་ཟེར་ཞུ་ནི། ད་སྤྲོ་བདེ་བཀྲ་ཤིས་སྒང་དུ་རྗེ་བཙུན་དང་མཇལ་ཟེར་མི་ནང་ལུ་བཞག་དགོ་པས། ཚིག་གི་འཕྲོ་འདི་ཨ་ནཱ་དྲག་པས་ལགས། སྤྲོ་བདེ་བཀྲ་ཤིས་སྒང་ལུ་ད་རུང་ནཱ་ལས་ཕར་དུས་ཚོད་ཏེ་ད་ཐོབ་ཅི་ར་ང་གིས་ལོག་ཤུལ་ཤུལ་ལུ་ཕུལ་འོང་ཟེར་ཞུ་དོ་ལགས། ཞེས་གསུངས་སོ་ཟེར། ད་རེས་མཚམས་ཨ་ནཱ་བཞག་གེ་སྨ་རེ་ལགས། སྤྲོ་བདེ་བཀྲ་ཤིས་སྒང་ནང་ལུ།